དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ། རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་རྗེ་བཙུན་དཔལ་གྱི་བླ་མ་དམ་པའི་ཞབས་ལ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། ཡ་ད་ད་རིས་བཤེས་སྤྲིང་འཕྲོ་མཐུད་དེ་ར་ཞུ་ནི། ད་ནཱ་ལས་མར་གཙོ་བོ་འདི་དམ་པའི་ཆོས་སྒྲུབ་པའི་རྟེན་ལུས་རྟེན་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། ཏེ་མི་ལུས་རིན་པོ་ཆེ་ཐོབ་པའི་སྐབས་ལུ་དམ་པའི་ཆོས་མ་སྒྲུབ་པ་ཅིན་ད་གནམ་མེད་ས་མེད་བླུན་པོ། ཏེ་དེ་ལས་ཏེ་བླུན་པོར་འགྱུར་བ་མེད་ཟེར་ཏེ་ད་ལས་ཕར་ཏེ་གསུངམ་ཨིན་པས། གང་ཞིག་གསེར་ནི་རིན་ཆེན་སྤྲས་པ་ཡི། ངན་སྤྱོད་ཆགས་པར་བགྱིད་པ། དེ་བས་ནི། གང་ཞིག་མི་རུ་སྐྱེས་ནས་སྡིག་པ་ལ། བགྱིད་པ་དེ་ནི་ཆེ་རབས་བླུན་པོ་ལགས་ཟེར་ཏེ་གསུངས་མས། ད་གང་ཞིག་ཟེར་བ་ཅིན་ད་ང་བཅས་ར་ག་འབད་རུང་ཅིག་གིས་ཡ། ད་ང་བཅས་ར་མི་ག་འབད་རུང་ཅིག་གིས་དཔེར་ན་འདི་གསེར་ལས་བྱས་པའི་གི་གསེར་གྱིས་བཟོ་བཟོ་བའི་གི་ཟངས་གཞོང་བཟུམ་ཅིག་སྣོད་ཟངས་གཞོང་བཟུམ་ཅིག་སྣོད་ཟངས་གཞོང་གསེར་གྱི་སྣོད་ཟངས་གཞོང་བཟུམ་ཅིག་གསེར་གྱི་གཞོང་པ་བཟུམ་ཅིག་ཟེར་སླབ་དགོ་པས་ད། གསེར་གྱི་གཞོང་པ་བཟུམ་སྦེ་ད་དྲིལ་བུ་རིན་པོ་ཆེ་མུ་ཏིག་ལ་སོགས་པ་གི་ཕྲ་ཚོམ་བཟོ་སྟེ་གནམ་མེད་ས་མེད་ཀྱི་གསེར་གུ་ལུ་གཡུ་བྱུ་རུ་མུ་ཏིག་འདི་ཚུ་གིས་བཟོ་སྟེ་སྦེ་ཡོད་མི་གི་ཧིང་འདི་ད། ཨ་ནི་གི་ཧིང་འདི་ནང་ལུ་ཟེར་མས། སྤྲས་པ་ཡི་རིན་ཆེན་སྤྲས་པ་ཡི་ཧིང་ནང་ལུ་ངན་སྤྱོད་ཆགས་པར་བགྱིད་པ་ཟེར་བ་ཅིན་ཏེ་འདི་ནང་ལུ་ང་བཅས་ར་འབད་བ་ཅིན་ཆབ་གསང་དང་ད་ཨ་ནི་ཚུ་གི་ཟེར་ནི་གི་ཨ་ནི་ཚུ་བཀང་ནི་གི་ཧིང་སྦེ་བཞག་པ་ཅིན་ཏེ་དེ་སྦེ་ཏེ་གནམ་མེད་ས་མེད་བླུན་པོ་སྦེ་བརྩི་འོང་ཟེར་མས། གནམ་མེད་ས་མེད་ཀྱི་ང་བཅས་ར་འབད་བ་ཅིན་མི་བླུན་པོ་མ་ཤེསཔ་ཏེ་རྩ་འགེངས་སྦེ་བརྩི་འོང་ཟེར་མས། ཏེ་གསེར་གྱི་ཟངས་གཞོང་གུ་ལུ་རིན་པོ་ཆེ་ཕྲ་ཚོམ་གྱིས་བརྒྱན་ཏེ་སྦེ་ཡོད་པའི་གི་ཏེ་གཞོང་པ་ནང་ལུ་ཏེ་མི་གཙང་བ་ཏེ་ཆབ་གསང་འདི་ནང་བླུགས་ཏེ་སྦེ་འབད་བ་ཅིན་གནམ་མེད་ས་མེད་ཀྱི་ཏེ་ང་བཅས་ར་གནམ་མེད་ས་མེད་ཀྱི་བླུན་པོ་སྦེ་བརྩི་འོང་། དཔེ་ཨ་ནི་བཟུམ་སྦེ་གང་ཞིག་མི་རུ་སྐྱེས་ནས་ཟེར་མས་ཏེ། ད་མིའི་ལུས་རྟེན་དལ་བ་བརྒྱད་འབྱོར་པ་བཅུ་ཚང་བའི་གི་མིའི་ལུས་རྟེན་ཐོབ་ཞིནམ་ལས་ཏེ་དམ་པའི་ཆོས་མི་འབད་བར་སྡིག་པ་འབད་བ་ཅིན་དེ་བ་དེ་ཡང་དེ་ཆེ་རབས་བླུན་པོ་ལགས་ཟེར་མས་ཏེ། དེ་བ་དེ་ཡང་རྟེན་བཟང་པོ་ཨ་ནི་བཟུམ་ཅིག་ཐོབ་སྟེ་ར་འབད་རུང་རང་གིས་ཆུད་ཟོས་བཏང་སྟེ་སྦེ་དལ་འབྱོར་གྱི་མི་ལུས་རིན་པོ་ཆེ་བར་དོ་བཏང་སྟེ་སྦེ་འབད་མི་འདི་དེ་བས་ཆེ་རབས་བླུན་པོ་ཨིན་ཟེར་མས་ཏེ། ད་ཨ་ནི་སྦེ་འབད་ནི་གིས་མི་ལུས་རིན་པོ་ཆེ་ཐོབ་པའི་གི་སྐབས་ལུ་ཏེ་དམ་པའི་ཆོས་སྒྲུབ་དགོ་ཟེར། དམ་པའི་ཆོས་སྒྲུབ་པའི་གི་རྟེན་འདི་མི་ལུས་རིན་པོ་ཆེ་ཅིག་བ་མེད། ཏེ་མི་ལུས་རིན་པོ་ཆེ་ཐོབ་པའི་སྐབས་ལུ་དམ་པའི་ཆོས་མ་སྒྲུབ་པ་ཅིན་ཏེ་ལོག་སྟེ་མི་ལུས་རིན་པོ་ཆེ་མི་ཐོབ་ཟེར་ཏེ་ཡང་གོང་ལས་བཤད་དོ་བཟུམ་སྦེ་ཨིན་མས། ད་སྤྱོད་འཇུག་ནང་ལུ་དེ་འདྲ་ཡི་དལ་བ་རྙེད་གྱུར་ནས། བདག་གིས་དགེ་གོམས་མ་བྱས་ན། དེ་ལས་བསླུས་པ་གཞན་མེད་དེ། དེ་ལས་རྨོངས་པའང་གཞན་མེད་དོ་ཟེར་ཏེ། ད་ཨ་ནི་བཟུམ་མའི་གི་དལ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ལུས་རིན་པོ་ཆེ་ཐོབ་སྟེ་སྦེ་རང་གིས་དགེ་བ་གོམས་པ་དམ་པའི་ཆོས་མ་སྒྲུབ་འགྱོ་ཅི་འབད་བ་ཅིན་དེ་ལས་བསླུས་པའམ་དེ་ལས་རང་གིས་རང་མགུ་སྐོར་བ་དེ་ལས་གཞན་མེད་ཟེར། དེ་ལས་རྨོངས་པ་དེ་ལས་ཀྱི་དེ་བླུན་པོ་རྩ་འགེངས་དེ་ལས་གཞན་མེད་ཟེར་གསུངས་མས། ད་དེ་སྦེ་འབད་ནི་འདི་གིས་མི་ལུས་རིན་པོ་ཆེ་ཐོབ་པའི་སྐབས་ལུ་ཏེ་དམ་པའི་ཆོས་ཡང་དག་པ་ཅིག་སྒྲུབ་ནི་གི་ཏེ་ཐུགས་བཞེད་གནང་དགོཔ་ཨིན་པས་ཟེར་ཞུ་ནི། ད་མི་ལུས་རིན་པོ་ཆེ་ཐོབ་པར་བྱེད་པ་ལ་ཐོབ་སྟེ་སྦེ་དམ་པའི་ཆོས་སྒྲུབ་ནི་འབདཝ་ད་ཏེ་དམ་པའི་ཆོས་སྒྲུབ་ནི་ལུ་མཐུན་རྐྱེན་ཚང་ག་ཟེར་བ་ཅིན་ད་རེས་མཐུན་རྐྱེན་ཚང་སྟེ་ཡོད་ཟེར་མས། ང་བཅས་ར་གི་ཐར་པའི་གི་རྒྱུ་སྒྲུབ་པའི་གི་མཐུན་རྐྱེན་ཚུ་ཧ་ར་ཚང་སྟེ་ཡོད། ཏེ་རྩ་བ་ནང་ལུ་མཐུན་པར་གྱུར་པའི་ཡུལ་ན་གནས་པ་དང་། སྐྱེས་བུ་དམ་པ་ལ་ནི་བརྟེན་པ་དང་། བདག་གིས་ལེགས་སྨོན་སྔོན་ཡང་བསོད་ནམས་ཀྱི། འཁོར་ལོ་ཆེན་པོ་བཞི་ནི་ཁྱེད་ལ་མངའ་ཟེར་གསུངས་མས། ད་ཨ་ནི་འབདཝ་ད་ད་རེས་ང་བཅས་ར་ཆ་ཁྱབ་ཏེ་ཐར་པ་སྒྲུབ་པའི་གི་རྒྱུ་ཐར་པ་སྒྲུབ་པའི་གི་མཐུན་རྐྱེན་ཚང་སྟེ་ཡོད་ཟེར་མས། དང་པ་ར་ག་ཅི་ཚངམ་སྨོ་ཟེར་བ་ཅིན་ཏེ་མཐུན་པར་གྱུར་པའི་ཡུལ་ལུ་སྐྱེས་ཏེ་ཡོད་པས་ཟེར་མས། ད་མཐུན་པར་གྱུར་པའི་ཡུལ་ཟེར་མི་འདི་ ད་ང་བཅས་ར་འཛམ་གླིང་ལས་ཀྱིས་བསགས་པའི་གི་ཏེ་ཡུལ་འདི་ལུ་མིའི་ལུས་སུ་སྐྱེས་ཏེ་ཡོད་པས། ད་སྤྱིར་བཏང་གི་མཐུན་པར་གྱུར་པའི་ཡུལ་དཔེར་ན་ད་ང་བཅས་ར་ད་གཞན་བྱང་སྒྲ་མི་སྙན་བཟུམ་སྦེ། ད་དེ་ར་མ་ཚད་ད་ང་བཅས་ར་མཐའ་འཁོབ་ཀྱི་ཡུལ་བཟུམ་སྦེ། སངས་རྒྱས་ཀྱིས་སྟོང་པའི་གི་སྐབས་བཟུམ་སྦེ། ད་ཨ་ནི་བཟུམ་ལུ་མ་སྐྱེ་བར་ད་དཔེར་ན་ང་བཅས་ར་དམ་པའི་ཆོས་མ་དར་བའི་གི་རྒྱལ་ཁབ་འཛམ་བུ་གླིང་ནང་ག་དེ་ཅིག་ཡོད། ད་ཨ་ནི་ཚུ་ལུ་སྐྱེས་ཅི་རུང་མཐུན་པར་གྱུར་པའི་ཡུལ་མེན་པས་ཏེ། ཏེ་དེ་ར་མ་ཚད་ལ་ལུ་ཅིག་ཆོས་དར་ཏེ་ཡོད་རུང་ཏེ་ནད་དང་དམག་འཁྲུག་ལ་སོགས་པ་ནི་གིས་ད་དམ་པའི་ཆོས་སྒྲུབ་མ་བཅུག། ལ་ལུ་ཅིག་རྒྱལ་པོའི་ཁྲིམས་དང་གཞུང་གི་ཁྲིམས་ལས་བརྟེན་ཏེ་དམ་པའི་ཆོས་སྒྲུབ་མ་སྟེར་བར་ད་ཨ་ནི་སྦེ་ཡོད་པས། ད་ཨ་ནི་བཟུམ་སྦེ་མེན་པར་ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ཏེ་མཐུན་པར་གྱུར་པའི་ཡུལ་དུ་གནས་པ་ཨིན་པས་ཟེར་མས། དམ་པའི་ཆོས་དར་བའི་གི་ཡུལ་ཏེ་ཞིང་དམ་པའི་ཆོས་དར་བའི་གི་ཡུལ་དུ་ཏེ་ང་བཅས་ར་ཆ་ཁྱབ་གནས་ཏེ་འདུག། རང་གིས་དམ་པའི་ཆོས་སྒྲུབ་པ་ཅིན་ཏེ་ད་ག་གིས་ཡང་བར་ཆད་རྐྱབ་མི་མེད་པར་ཏེ་རང་གིས་དམ་པའི་ཆོས་སྒྲུབ་ཆོག་ཆོག་ཡོད་མི་གི་ཡུལ་བཟུམ་ཅིག་ལུ་ནི་ཞིང་དུ་གནས་པ་ཟེར། སྐྱེས་བུ་དམ་པ་ལ་ནི་བརྟེན་པ་དང་ཟེར་མི་འདི་ད་རང་ལ་དགེ་སྡིག་བླང་དོར་གྱི་གནས་སྟོན་པའི་སྐྱེས་བུ་དམ་པ་བླ་མ་དགེ་བའི་བཤེས་གཉེན་འདི་ད་རེས་ང་བཅས་ར་མ་བསྟེན་ན་མ་གཏོགས་བསྟེན་པ་ཅིན་ཏེ་ག་ར་གིས་བསྟེན་ཆོག་ཆོག་སྦེ་ཏེ་ང་བཅས་ར་བླ་མ་དགེ་བའི་བཤེས་གཉེན་ད་ལྟོ་མང་ཉུང་བཟུམ་ཅིག་བཞུགས་ཏེ་ཡོད། ད་དེ་སྦེ་འབད་ནི་འདི་གིས་ད་ང་བཅས་ར་བླ་མ་དགེ་བའི་བཤེས་གཉེན་ལུ་བསྟེན་དགོ་ཟེར་གསུངས་མས། ཨ་ནི་བསྟེན་དུ་ཡང་ཡོད་པ་ཨིན། བསྟེན་དུ་ནི་བསྟེན་པའི་གི་ཏེ་ང་བཅས་ར་གོ་སྐབས་ཡོད་ཟེར་ཏེ། བདག་གིས་ལེགས་སྨོན་ཟེར་མི་འདི་རང་ལུ་ཡང་ཏེ་ཐར་པ་ཐོབ་པའི་གི་དོན་དུ་ཐར་པ་དང་ཐམས་ཅད་མཁྱེན་པའི་གི་དོན་ལུ་ཏེ་ལེགས་པར་སྨོན་པ། ཏེ་འདུན་པ་ཡོད། དད་པ་ཡོད། ད་ཐར་པ་ཐོབ་པའི་གི་དད་པ་ཡོད། ཆོས་ལུ་དད་པ་ཡོད། ད་ཨ་ནི་འབད་ནི་གིས་བདག་གིས་ལེགས་སྨོན་ཟེར་གསུངས་མས། སྔོན་ཡང་བསོད་ནམས་ཀྱིས་ཟེར་མི་འདི་ཐར་པ་གི་རྒྱུ་ཏེ་ཧེ་མ་ཡང་ང་བཅས་ར་བསོད་ནམས་ལེ་ཤ་ཅིག་བསགས་ཏེ་ཡོད་ནི་འདི་གིས་བསོད་ནམས་ཀྱི་འཕྲོ་ལས་བརྟེན་ཏེ་ད་རེས་ང་བཅས་ར་མི་ལུས་རིན་པོ་ཆེ་ཨ་ནི་བཟུམ་སྦེ་ཐོབ་ཐོབ་ད་ཏེ་མཐུན་པར་གྱུར་པའི་ཡུལ་འབྲུག་རྒྱལ་ཁབ་བཟུམ་ཅིག་ལུ་སྐྱེ་སྐྱེཝ་ཨིན། ཏེ་ཨ་ནི་སྦེ་སྐྱེ་མི་འདི་སྔོན་བསོད་ནམས་བགྱིས་པའི་གི་འཕྲོ་ཨིན་པས། ཨ་ནི་བསོད་ནམས་ལས་བརྟེན་ཏེ་ད་རེས་ཨ་ནི་བཟུམ་སྦེ་ཐོབ་ཐོབ་ཨིན་ཟེར་མས། ད་ཨ་ནི་བཞི་འདི་ལུ་ཏེ་འཁོར་ལོ་ཆེན་པོ་བཞི་ཟེར་ཏེ་སླབ་ཨིན་པས། འཁོར་ལོ་ཆེན་པོ་བཞི་ཟེར་སླབ་དགོ་མི་འདི་དོན་དག་ག་ཅི་སྦེ་ཨིན་ན་ཟེར་བ་ཅིན་དཔེར་ན་ང་བཅས་ར་ད་རེས་ནངས་པ་འབད་བ་ཅིན་ག་རི་བཟུམ་ཅིག་ཨིན་པས། ག་རི་འདི་ལུ་འཁོར་ལོ་བཞི་ཡོད་པ་ཅིན་ག་ཏེ་འགྱོ་རུང་འགྱོ་ཚུགསཔ་ཨིན། ཏེ་ཨ་ནི་བཟུམ་སྦེ་ང་བཅས་ར་ཨ་ནི་བཞི་འདི་མཐུན་པར་གྱུར་པའི་ཡུལ་ན་གནས་པ་འདི་གིས་གཅིག། སྐྱེས་བུ་དམ་པ་དགེ་བའི་བཤེས་གཉེན་བསྟེན་པ་འདི་གིས་གཉིས། བདག་གིས་ཡང་བདག་ལུ་ཡང་ལེགས་པར་སྨོན་པ་དད་པ་ཡོད་པ་འདི་གིས་གསུམ། སྔོན་ཡང་བསོད་ནམས་བགྱིས་པ་འདི་གིས་བཞི་པོ་འདི་ཡོདཔ་འདྲཝ་ཅིག་འབད་བ་ཅིན་དམ་པའི་ཆོས་སྒྲུབ་པའི་གི་ཏེ་མཐུན་རྐྱེན་ཚངམ་ཨིན་ཟེར། ད་དེ་སྦེ་འབད་ནི་གི་མཐུན་དཔེ་ཨ་ནི་བཟུམ་སྦེ་གི་འདི་འཁོར་ལོ་ཆེན་པོ་བཞི་ནི་ཁྱེད་ལ་མངའ་ཟེར་ཏེ་མི་རྗེ་ས་བདག་རྒྱལ་པོ་བདེ་བྱེད་བཟང་པོ་ལུ་ཏེ་གསུངམ་མས། སློབ་དཔོན་ཀླུ་སྒྲུབ་ཀྱིས་འཁོར་ལོ་ཆེན་པོ་བཞི་ནི་ཏེ་མི་རྗེ་ས་བདག་རྒྱལ་པོ་བདེ་བྱེད་བཟང་པོ་ཁྱོད་ལུ་འདུག་ཟེར། ད་དེ་ར་མ་ཚད་ང་བཅས་ར་ཆ་ཁྱབ་མནོ་བསམ་བཏང་ས་ཅིག་རུང་འཁོར་ལོ་ཆེན་པོ་འདི་བཞི་ཚང་སྟེ་ཡོད་པས། འཁོར་ལོ་ཆེན་པོ་འདི་ཚང་སྟེ་ཡོད་པ་ཅིན་ད་དམ་པའི་ཆོས་སྒྲུབ་པའི་གི་གོ་སྐབས་ཡོད་ཟེར། ད་དེ་སྦེ་འབད་ནི་འདི་གིས་འཁོར་ལོ་ཆེན་པོ་བཞི་ཚང་བའི་སྐབས་ལུ་དམ་པའི་ཆོས་ཡང་དག་པ་ཞིག་སྒྲུབ་ནི་གི་ཏེ་གོ་སྐབས་ལེན་དགོ་ཟེར་ཏེ་གསུངམ་ཨིན་པས། ད་ཨ་ནི་འཁོར་ལོ་ཆེན་པོ་བཞིའི་ནང་ལས་གཙོ་ཆེ་བ་ཁག་ཆེ་བ་འདི་ག་ཨིན་མོ་ཟེར་ཏེ་ཟེར་བ་ཅིན་ད་ཨ་ནི་གསུངམ་ཨིན་པས། དགེ་བའི་བཤེས་གཉེན་བསྟེན་པ་ཚངས་པར་སྤྱད། ཡོངས་སུ་རྫོགས་པར་ཚུལ་བས་གསུངས་དེའི་ཕྱིར། སྐྱེས་བུ་དམ་པ་བསྟེན་གྱི་བསྟེན་ནས། སྐྱེས་བུ་དམ་པ་བསྟེན་གྱི་དགེ་བ་ལ། བརྟེན་ནས་རབ་ཏུ་མང་པོ་ཞི་བ་ཐོབ་ཟེར་ཏེ། ད་ཨ་ནི་སྦེ་རྩ་བ་ནང་ལུ་ཨ་ནི་སྦེ་གསུངམ་མས། ད་ང་བཅས་ར་བླ་མ་དགེ་བའི་བཤེས་གཉེན་ཟེར་མི་འདི་རང་གི་ད་གསང་སྔགས་ཀྱི་ལུགས་ལས་འབདན་ཏེ་རྩ་བའི་བླ་མ་ཟེར་རུང་འདྲ། ད་ང་བཅས་ར་སྤྱིར་བཏང་གི་བླ་མ་དགེ་བའི་བཤེས་གཉེན་རང་ལུ་ཏེ་ཨ་ནི་བསྟེན་དགོ་ཟེར་གསུངམ་མས། ཨ་ནི་བཞི་གི་ནང་ལས་བླ་མ་དགེ་བའི་བཤེས་གཉེན་བསྟེན་པ་འདི་ གཙོ་ཆེ་བ་ཨིན་ཟེར། སྐྱེས་བུ་དམ་པ་བསྟེན་པ་འདི་གཙོ་ཆེ་བ་ཨིན། སྐྱེས་བུ་དམ་པ་ཚངས་པ་སྤྱད་ཟེར་མི་ཚངས་པ་ཟེར་མི་འདི་ད་དོན་དུ་སྐྱོན་མེད་པ་ཐར་པ་འདི་ལུ་ཚངས་པ་ཟེར་སླབ་མས། ད་ཨ་ནི་ཚངས་པར་སྤྱད་པའམ་ཏེ་ཐར་པའི་ལམ་ལུ་སྤྱད་པ་ཨིན་ཟེར་མི་འདི་ཨ་ནི་བླ་མ་དགེ་བའི་བཤེས་གཉེན་བསྟེན་པ་ཅིན་ཐར་པ་ཐོབ་པའི་གི་ལམ་ལུ་ཏེ་སྤྱད་པ་ཨིན་ཟེར་མི་འདི། ཏེ་སྤྱད་པ་ཨིན་པ་ཡོངས་སྤྱད་དེ་སྦེ་ལམ་དང་འབྲས་བུའི་ཆོས་ཐམས་ཅད་ཡོངས་སུ་རྫོགས་པ་སྦེ་མཐོང་ཟེར་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་ཡོད། དེ་སྦེ་འབད་ནི་འདི་གིས་སྐྱེས་བུ་དམ་པ་དགེ་བའི་བཤེས་གཉེན་འདི་བསྟེན་དགོ་གསུངས། སྐྱེས་བུ་དམ་པ་དགེ་བའི་བཤེས་གཉེན་འདི་མ་བསྟེན་པ་ཅིན་རང་གིས་རང་བཟོ་དང་ཕོ་ཚོད་ཀྱི་དབང་ལས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་མི་ཤེས། ཏེ་བླ་མ་དགེ་བའི་བཤེས་གཉེན་གྱིས་བསྟེན་ཞིནམ་ལས་ཏེ་ད་རྣམ་མཁྱེན་དང་ཏེ་ཐར་པའི་གི་ལམ་འདི་དེ་ལས་བརྟེན་ཏེ་སྒྲུབ་འགྱོ་དགོ་ཟེར་ཏེ་གསུངམ་ཨིན་པས། དགེ་བ་རྣམས་བསྟེན་ནས་རབ་ཏུ་མང་པོ་ཞི་བ་ཐོབ་ཟེར་མི་འདི་སྔོན་གྱི་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་བཅོམ་ལྡན་འདས་འདི་ཚུ་ཡང་ཏེ་ག་ར་བླ་མ་བསྟེན་པ་ལ་བརྟེན་ཏེ་བླ་མ་དགེ་བའི་བཤེས་གཉེན་ལུ་བརྟེན་ཏེ་ཏེ་ང་བཅས་ར་ཏེ་ཁོང་ཆ་ཁྱབ་ག་ར་ཏེ་ཞི་བ་ཐོབ་ཐོབ་ཨིན། སངས་རྒྱས་ཀྱི་གོ་འཕང་ཐོབ་ཐོབ་ཨིན་ཟེར་གསུངམ་མས། ཏེ་ཨ་ནི་འབདཝ་ད་བླ་མ་ཟེར་མི་འདི་ཏེ་ང་བཅས་ར་མི་བཟུམ་ཅིག་སངས་རྒྱས་ཟེར་མི་འདི་ཨ་ནི་མ་འདྲཝ་ཅིག་སྦེ་ཏེ་ཐུགས་རྗེ་གནང་ནི་མེན་མ་ཤེས་ད། སྤྱིར་བཏང་གི་ང་བཅས་ར་བླ་མ་ཟེར་མི་འདི་རང་ལུ་དང་པོ་མ་དགེ་སྡིག་བླང་དོར་གྱི་གནས་ལས་རིམ་པ་བཞིན་དུ་ཏེ་རང་ལུ་གི་ཐར་པ་དང་ཐམས་ཅད་མཁྱེན་པའི་གི་ལམ་ཚང་ལ་མ་ནོར་བ་སྦེ་རང་ལུ་བསྟན་པའི་གི་བཀའ་དྲིན་ཅན་གྱི་འདི་བླ་མ་འདི་ལུ་ཏེ་རང་གི་བླ་མ་དགེ་བའི་བཤེས་གཉེན་ཟེར་ཏེ་ཞུཝ་ཨིན་པས། ད་དེ་སྦེ་འབད་ནི་འདི་གིས་སངས་རྒྱས་འདི་ཚུ་ཡང་བླ་མ་བསྟེན་ཏེ་སྦེ་སངས་རྒྱས་རྒྱས་པས། ང་བཅས་ར་ཡང་བླ་མ་བསྟེན་ཏེ་སྦེ་སངས་རྒྱས་དགོ། ཕ་བླ་མ་མེད་པའི་གོང་རོལ་ན། བུ་སངས་རྒྱས་བྱ་བའི་མིང་ཡང་མེད་ཟེར་ཏེ། བསྐལ་པ་སྟོང་གི་སངས་རྒྱས་ཀྱང་། བླ་མ་དག་ལ་བརྟེན་ནས་བྱུང་ཟེར་མི་གསུངས་དོ་བཟུམ་ཅིག་ཨིན་པས། ད་དེ་སྦེ་འབད་ནི་འདི་གིས་བླ་མ་དགེ་བའི་བཤེས་གཉེན་བསྟེན་ཏེ་སྦེ་ཏེ་ང་བཅས་ར་གིས་དམ་པའི་ཆོས་སྒྲུབ་དགོ། བླ་མ་དགེ་བའི་བཤེས་གཉེན་དེ་ལས་བརྟེན་ཏེ་ཡོན་ཏན་ཐམས་ཅད་དེ་ལས་བརྟེན་ཏེ་ཐོབ་དགོ། སངས་རྒྱས་ཆོས་རྣམས་དགེ་བའི་བཤེས་ལ་བརྟེན་ཏོ་ཞེས། ཡོན་ཏན་ཀུན་གྱི་མཆོག་མངའ་རྒྱལ་བས་དེ་སྐད་གསུངས་ཟེར་ཏེ་གསུངས་དོ་བཟུམ་ཅིག་ཨིན་པས། ད་ཨ་ནི་འབདཝ་ད་བླ་མ་དགེ་བའི་བཤེས་གཉེན་ཟེར་མི་འདི་ད་བསྟེན་པར་བྱེད་པ་ལ་བླ་མ་དགེ་བའི་བཤེས་གཉེན་འདི་ག་བཟུམ་ཅིག་དགོ་ག་ཟེར་བ་ཅིན་ཏེ་བླ་མ་དགེ་བའི་བཤེས་གཉེན་འདི་སྤྱིར་བཏང་གི་མདོ་སྡེ་རྒྱན་གྱི་ནང་ལས་བླ་མའི་གི་མཚན་ཉིད་དགེ་བའི་བཤེས་གཉེན་གྱི་མཚན་ཉིད་ཅིག་གསུངས་ཏེ་ཡོད། བཤེས་གཉེན་འདུལ་བ་ཞི་བ་ཉེར་ཞི་བ། ཡོན་ཏན་བརྩོན་བཅས་ལྷག་པར་ལུང་གིས་ཕྱུག། དེ་ཉིད་རབ་ཏུ་རྟོགས་ལ་སྨྲ་མཁས་བསྟེན། བརྩེ་བའི་བདག་ཉིད་སྐྱོང་ལ་སྐྱོ་ངལ་སྤངས་ལ་བསྟེན་ཟེར་ཏེ། ཨ་ནི་འབདཝ་ད་ཡོན་ཏན་བརྒྱད་ལྡན་གྱི་བླ་མ་བསྟེན་དགོ་ཟེར་ཏེ་གསུངས་བཞག་ནུག། ཡོན་ཏན་བརྒྱད་ཟེར་མི་འདི་དགེ་བའི་བཤེས་གཉེན་ཟེར་མི་འདི་འདུལ་བ་ཟེར་མི་འདི་འདུལ་བ་ཟེར་བ་ཅིན་དང་པ་ར་གཞི་ཚུལ་ཁྲིམས་ཀྱི་ཚུལ་ཁྲིམས་ཀྱི་སྡོམ་པ་དང་ལྡན་པ་ཅིག་དགོ་ཟེར། ཚུལ་ཁྲིམས་འདུལ་བ་ཞི་བ་ཟེར་བ་ཅིན་ད་ཏིང་ངེ་འཛིན་གྱི་དེ་ཡོན་ཏན་ཅིག་ཡོད་མི་ཅིག་དགོ། ཉེར་ཞི་བ་ཟེར་བ་ཅིན་ཤེས་རབ་ཀྱི་ཡོན་ཏན་དེ་ལྡན་པ་ཅིག་དགོ། དོན་དུ་ད་ཨ་ནི་གསུམ་དེ་གི་དོན་ལྷག་པའི་ལམ་ལྷག་པའི་བསླབ་པ་གསུམ་གྱི་ཡོན་ཏན་དང་ལྡན་པ་ཅིག་དགོ་ཟེར་མི་དེ་དགེ་བའི་བཤེས་གཉེན་ཟེར་མི་དེ། ཨ་ནི་གསུམ་ལུ་ཡོན་ཏན་བརྩོན་པ་དང་བཅས་པ། ལྷག་པར་དུ་ཡང་ལུང་གིས་ཕྱུག་པ། སྡེ་སྣོད་གསུམ་རྒྱུད་སྡེ་བཞི་ལ་སོགས་པ་ཐམས་ཅད་ཀྱི་ལུང་གིས་ཕྱུག་པ། ཨ་ནི་ལུང་སྡེ་སྣོད་གསུམ་ཀློག་པ་བསླབ་པ་གསུམ་གྱི་ཡོན་ཏན་དང་ལྡན་པ། ད་དེ་ལྟ་བུའི་གི་ལུང་འདི་ཉིད་རབ་ཏུ་རང་གིས་ཡང་རྟོགས་ལ་གཞན་སེམས་ཅན་འདི་ལུ་ཡང་སྨྲ་བར་བྱེད་པའམ་ཕར་བཤད་ནི་ལུ་མཁས་དྲགས་ཨ་ནེམ་ཅིག་དགོ་ཟེར། བརྩེ་བའི་བདག་ཉིད་སྐྱོང་ལ་ཟེར་མི་དེ་སློབ་མ་རྗེས་འཇུག་སློབ་མ་འདི་ཚུ་རང་གི་སློབ་མ་འདི་ཚུ་བརྩེ་བ་གིས་སྦེ་ཐུགས་བརྩེ་བ་ཆེན་པོ་བརྩེ་བའི་སྙིང་རྗེ་གིས་སྦེ་སྐྱོང་བ་ཅིག་ཨ་ནེམ་ཅིག་དགོ་ཟེར་སྙིང་རྗེ་སྐྱོང་། ད་ཨ་ནི་སྦེ་སྐྱོང་བར་བྱེད་པ་ལུ་ཏེ་སྐྱོ་ངལ་ག་དེ་ཅིག་བྱུང་ས་ཅི་རུང་ཏེ་ག་དེམ་ཅིག་སྐྱོ་ངལ་ག་དེམ་ཅིག་གི་དཀའ་ངལ་བྱུང་རུང་ཨ་ནི་དཀའ་ངལ་འདི་དཀའ་ངལ་ཨིན་པ་ཐུགས་རྗེ་མ་གནང་བར་བླ་མ་འདི་གིས་ ད་ཨ་ནི་དཀའ་ངལ་འདི་ཏེ་ཕར་ཨུ་ཚུགས་བསྐྱེད་དེ་ང་བཅས་ར་འབད་བ་ཅིན་སྙིང་སྟོབས་བསྐྱེད་དེ་སྦེ་ཨ་ནི་སྦེ་འབད་མི་ཅིག་དགོ་ཟེར་མི་ད་བླ་མ་དགེ་བའི་བཤེས་གཉེན་ཟེར་མི་འདི་ཨ་ནི་ལུ་བླ་མ་དགེ་བའི་བཤེས་གཉེན་ཨིན། ཡ་དེ་ལུ་བསྟེན་དགོ་ཟེར་མི། དེ་བསྟེན་པར་བྱེད་པ་ལ་བསྟེན་པའི་ཚུལ་ག་དེ་སྦེ་བསྟེན་ནུག་ཟེར་བ་ཅིན་བཀུར་སྟི་རྙེད་པ་དག་དང་རིམ་གྲོ་དང་། སྒྲུབ་པའི་སྒོ་ནས་བཤེས་གཉེན་བསྟེན་པར་བྱ། ཟེར་གསུངས་དོ་བཟུམ་ཅིག་ཨིན་པས། ད་ང་བཅས་ར་དང་པ་རབ་སྒྲུབ་པའི་གི་སྒོ་ལས་བསྟེན། འབྲིང་ལུས་ངག་གི་སྒོ་ལས་བསྟེན། ཐ་མ་ཟང་ཟིང་གི་སྒོ་ལས་བསྟེན་དགོ་ཟེར་མི་འདི། ད་དང་པ་ར་རྙེད་པ་དང་བཀུར་སྟི་གི་སྒོ་ལས་ད་ང་བཅས་ར་བླ་མ་དགེ་བའི་བཤེས་གཉེན་འདི་ཏེ་བསྟེན་དགོཔ་ཨིན་པས། ཟང་ཟིང་གི་མཆོད་པ་རྒྱུ་ནོར་ལོངས་སྤྱོད་འདི་ཚུ་ཕུལ། ག་དེམ་ཅིག་ཡོད་རུང་ཕུལ་ཟེར། དེ་ལས་ཡང་འབྲིང་ལུས་ངག་ཞབས་ཏོག་ར་བླ་མའི་གི་ཏེ་ཞབས་ཏོག་རང་གི་ཏེ་ད་ང་བཅས་ར་འབད་བ་ཅིན་གཡོག་རྐྱབ་ནི་ཏེ་ཨ་ནི་བཟུམ་སྦེ་ཨིན་པས། ཨ་ནི་བཟུམ་མའི་སྒོ་ལས་ཕུལ་དགོ་ཟེར་མས། ད་འདི་ཚུ་གཉིས་འདི་ཐ་མ་དང་འབྲིང་ཨིན། ད་མཆོག་ཏུ་གྱུར་པ་འདི་ར་ག་ཨིན་མོ་ཟེར་བ་ཅིན་སྒྲུབ་པའི་སྒོ་ནས་བཤེས་གཉེན་བསྟེན་པར་བྱ་ཟེར་གསུངས་མས། རང་གི་བླ་མ་གིས་གསུངས་མི་གི་ཆོས་འདི་རང་གིས་ཇི་ལྟ་བ་བཞིན་དུ་སྦེ་སྒྲུབ། བླ་མ་གི་ཏེ་མན་ངག་འདི་ཚུ་ཇི་ལྟ་བ་བཞིན་དུ་རང་གིས་ཉམས་སུ་ལེན་ཏེ་སྦེ་ཡར་སོང་འགྱོ་ཅི་འབད་བ་ཅིན་ཏེ་བླ་མའི་གི་སྒྲུབ་པའི་ཞབས་ཏོག་བླ་མའི་གི་ཞབས་ཏོག་ནང་ལས་མཆོག་ཏུ་གྱུར་པ་འདི་ཨ་ནི་སྒྲུབ་པའི་ཞབས་ཏོག་འདི་ཨིན་ཟེར་གསུངས་མས། དེ་སྦེ་འབད་ནི་གིས་ང་གིས་བླ་མ་ལུ་ཞབས་ཏོག་ག་ནི་ཞུ་མ་ཚུགས་ཟེར་ཏེ་འབད་མ་དགོ་པར་བླ་མའི་གི་ཞབས་ཏོག་འདི་སྒྲུབ་པ་ཉམས་ལེན་འབད་བ་ཅིན་དེ་ལས་བརྟེན་ཏེ་བླ་མའི་ཞབས་ཏོག་འདི་སྒྲུབ་འགྱོ་ནི་ཨིན། སྒྲུབ་པ་ཉམས་ལེན་འདི་ག་དེ་དྲག་དྲག་འབད་དགོ་ཟེར་བླ་མའི་ཞབས་ཏོག་འདི་དེ་གིས་སྒྲུབ་འགྱོ་འོང་ཟེར་ཏེ་གསུངས་མི་ཨིན་པས། ད་འགལ་རྐྱེན་མི་ཁོམ་པའི་གནས་བརྒྱད་དང་བྲལ་དགོ་ཟེར། ཏེ་མི་ཁོམ་པའི་གནས་བརྒྱད་དང་བྲལ་ཏེ་སྦེ་བྲལ་བའི་གི་དལ་བ་བརྒྱད་ཐོབ་པའི་གི་ཏེ་སྐོར་ལས་ནཱ་ལས་མར་ཏེ་གསུངས་མས། འོང་ཡ། ད་ལོག་པར་ལྟ་བ་འཛིན་དང་དུད་འགྲོ་དང་། ཡི་དྭགས་ཉིད་དང་དམྱལ་བར་སྐྱེ་བ་དང་། དགེ་བའི་སྐབས་མེད་པ་དང་། མཐའ་འཁོབ་ཏུ་ཀླ་ཀློ་སྐྱེ་དང་། གླེན་ཞིང་ལྐུགས་པ་ཉིད། ཚེ་རིང་ལ་ནི་གང་ཡང་རུང་བ་ནི། སྐྱེ་བ་ཞེས་བགྱི། མི་ཁོམ་རྐྱེན་བརྒྱད་པོ་དེ་དག་དང་བྲལ། ཁོམ་པ་རྙེད་ནས་ནི། སྐྱེ་བ་ལྡོག་པའི་སླད་དུ་འབད་པར་མཛོད་ཟེར་ཏེ་གསུངས་མས། ད་ང་བཅས་ར་མི་ལུས་རིན་པོ་ཆེ་ཟེར་མི་འདི་དལ་བ་བརྒྱད་འབྱོར་པ་བཅུ་ཟེར་ཏེ་དེ་སྦེ་གསུངས་འདུག་པ། དེ་སྦེ་འབད་ནི་འདི་གིས་དང་པོ་དལ་བ་བརྒྱད་ཟེར་མི་འདི་གིས་མི་ཁོམ་པའི་གནས་བརྒྱད་སྤངས་ཏེ་སྦེ་མི་ཁོམ་པའི་གནས་བརྒྱད་ལུ་མ་སྐྱེ་བར་མི་ལུས་རིན་པོ་ཆེ་འདི་ལུ་ཏེ་མི་ཁོམ་པའི་གནས་བརྒྱད་དང་བྲལ་བ་འབད་ནི་གི་དལ་བ་བརྒྱད་ཐོབ་ཨིན་ཟེར་ཏེ་དེ་སྦེ་གསུངས་མི་ཨིན་པས། ད་དང་པོ་ག་ཅི་གསུངས་ནུག་ཟེར་བ་ཅིན་ནཱ་དང་པོ་ར་ལོག་པར་ལྟ་བ་འཛིན་དང་ཟེར་ཏེ་གསུངས་པས། ད་ང་བཅས་ར་མཐུན་རྐྱེན་ལུས་རྟེན་འདི་གི་མཐུན་རྐྱེན་འདི་ད་དལ་བ་བརྒྱད་འདི་ཡང་འབྱོར་པ་བཅུ་འདི་ཡང་ཨིན། ཏེ་དལ་བ་བརྒྱད་ཀྱི་ནང་ལས་མི་ཁོམ་པའི་གནས་བརྒྱད་དང་བྲལ་དགོ། མི་ཁོམ་པའི་གནས་བརྒྱད་ཀྱི་ནང་ལས་དང་པོ་ལོག་པར་ལྟ་བ་ཟེར་མི་ལོག་ལྟ་ཅན་ལུ་སྐྱེ་བ་ཅིན་དམ་པའི་ཆོས་སྒྲུབ་པའི་གི་གོ་སྐབས་མེད། ད་རྒྱུད་ལོག་ལྟ་ཡོད། ལས་འབྲས་ལུ་སྐུར་པ་བཏབ། དཀོན་མཆོག་ལུ་སྐུར་པ་བཏབ། དཀོན་མཆོག་མི་བསྟེན། ལས་རྒྱུ་འབྲས་མི་བསྟེན། ད་ང་དད་པ་མེད་ཟེར་ཏེ་ཨ་ནི་བཟུམ་སྦེ་གི་ང་བཅས་ར་ཏེ་ཕྱི་རོལ་མུ་སྟེགས་པ་རྐྱངམ་ཅིག་འབད་མི་དགོ། ཕྱི་རོལ་མུ་སྟེགས་པ་དང་ལྟ་བ་རྗེས་སུ་མཐུན་པའི་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་སྐྱེས་ཏེ་ར་འབད་རུང་ད་དེ་ལུ་ང་བཅས་ར་དམ་པའི་ཆོས་ལུ་དད་པ་མེད། ཚེ་ཕྱི་མ་མེད། སྔ་མ་མེད། མར་སེམས་ཅན་མེད། ཡར་སངས་རྒྱས་མེད། ཞིང་ཁམས་མེད། འཁོར་བ་མེད་ཟེར་ཏེ་མནོ་བསམ་བཏང་སྡོད་མི་ཆ་ཁྱབ་འདི་ག་ར་ལོག་པར་ལྟ་བ་ཟེར་སླབ་མས། ཨ་ནི་ལོག་པར་ལྟ་བ་འདི་རྒྱུད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཆ་ཁྱབ་དམ་པའི་ཆོས་སྒྲུབ་པའི་གོ་སྐབས་མེད། རྒྱུད་ལོག་ལྟ་གིས་བསླད་པའམ་རྒྱུད་ལོག་ལྟ་གིས་ཏེ་གོས་ཏེ་ལུས་ལོག་ལྟ་གིས་ང་བཅས་ར་གང་ཚརཝ་ཨིན་ཟེར། ཏེ་དམ་པའི་ཆོས་སྒྲུབ་པའི་གོ་སྐབས་མེད་ཟེར་ཞུ་ནི། དུད་འགྲོ་དང་ཟེར་མི་ད་དེ་ཚུ་ང་བཅས་ར་ཏེ་མ་མཁྱེནམ་ག་ནི་མེད། དུད་འགྲོ་སེམས་ཅན་འདི་ཚུ་ཏེ་སྡུག་བསྔལ་ནང་ལས་ཡང་གཙོ་བོ་དེ་སྐྱེ་འཆི་གི་སྡུག་བསྔལ། གཅིག་ལ་གཅིག་ཟ་བའི་སྡུག་བསྔལ། བླུན་རྨོངས་ཀྱི་སྡུག་བསྔལ་ཨིན་པས། ད་ཁོང་ག་ནི་མི་ཤེས་པའི་དུད་འགྲོ་སེམས་ཅན་འདི་ཚུ་ང་བཅས་ར་གིས་ གསེར་ཁྲ་ར་རོ་ཁྱི་དང་སྤྱ་འདི་ཚུ་ཨིན་པས། འདི་ཚུ་གི་གདོང་ཁར་ཡང་མ་ཎི་བགྱང་ཟེར་བ་ཅིན་ཁོང་གིས་མི་ཤེས། ག་དེམ་ཅིག་དུད་འགྲོ་སེམས་ཅན་གནམ་མེད་ས་མེད་ནོར་བུ་ཨིན་ཟེར་ཏེ་རྩིས་ཏེ་ར་འབད་རུང་རང་གིས་ཇ་ཅིག་བསྐོལ་འཐུང་ཟེར་བ་ཅིན་འདི་ཇ་བསྐོལ་འཐུང་ནི་གི་ཐབས་ཤེས་ཀྱི་རིག་པ་ར་ཁོང་ར་ཁོང་ལུ་མེད། ད་ཨ་ནི་བཟུམ་མའི་གི་བླུན་པོ་ཟེར་མི་འདི་ཨ་ནི་མས། བླུན་པོ། ཏེ་བཟའ་ནི་འཐུང་ནི་རྐྱངམ་ཅིག་ཏེ་ཤེསཔ་རྐྱངམ་ཅིག་མ་གཏོགས་ཏེ་ག་ནི་མི་ཤེས་པས། ཏེ་སེམས་ལྐུགས་པ་ཨིན་པས། ད་དེ་ནང་དོན་ནི་ལས་ཏེ་ལ་ལུ་ཅིག་གིས་རྟ་དང་གླང་ལ་སོགས་པ་ཐམས་ཅད་བཀོལ། ཏེ་གཉའ་ཤིང་འོག་ལུ་བཙུགས། ཁུར་ཆ་བཀལ། ཏེ་ལ་ལུ་ཅིག་ང་བཅས་ར་ཏེ་གཅིག་ལ་གཅིག་ཟ། སྦོམ་གྱིས་ཆུང་ཀུ་ཟ། ཆུང་ཀུ་ལེ་ཤ་གིས་སྦོམ་ཟ། ཏེ་ག་དེམ་ཅིག་འདུག། ནགས་ཚལ་ནང་ལུ་སྟག་དང་སེང་གེ་དོམ་དང་འཕར་བ་ལ་སོགས་པ་རྣམས་ཀྱིས་རི་དྭགས་ཀ་ཤ་གནའ་བ་ཤ་བ་ཏེ་འདི་ཚུ་སྤྱ་དང་ད་ང་བཅས་ར་འདི་ཚུ་ག་ར་ཟ་མི་ཙང་ཙང་ཨིན་པས། ད་ཨ་ནི་ཚུ་ག་དེམ་ཅིག་སྡུག་བསྔལ་འདུག། བྱ་འདི་ཚུ་ཡང་གཅིག་གིས་བཟུང་གཅིག་གིས་བཟུང་ཟ་མི། ཐ་ན་བྱིའུ་ཅུང་ཆུང་ཀུ་ཅིག་གིས་འབུཔ་འདི་ཚུ་འཐུ་ཟ། ད་ཨ་ནི་ཏེ་གཅིག་ལ་གཅིག་ཟ་བའི་སྡུག་བསྔལ། ཏེ་མཚོ་ནང་ཡོད་པ་མཚོ་ནང་ཡོད་མི་གི་ཉ་དང་འདི་ཚུ་གཅིག་གིས་གཅིག་གིས་ཟ། ལ་ལུ་ཅིག་གིས་རང་གི་གཟུགས་ནང་ལུ་ཏེ་སེམས་ཅན་གཞན་གྱི་ཚང་བཅའ། ད་ཨ་ནི་བཟུམ་སྦེ་ཉ་རོཔ་འདི་ཚུ་གིས་ཏེ་རིམ་པ་བཞིན་དུ་ཉ་བཟུང་ཟ། ང་བཅས་ར་ད་ཨ་ནི་འབདཝ་ད་སེམས་ཅན་དུད་འགྲོ་ཟེར་མི་འདི་གཅིག་ལ་གཅིག་ཟ་བའི་སྡུག་བསྔལ། རང་གི་ཤ་གི་དོན་ལུ་ལ་ལུ་ཅིག་ཏེ་མུ་ཏིག་གི་དོན་ལུ། ལ་ལུ་ཅིག་པགས་ཀོ་གི་དོན་ལུ་བསད། ལ་ལུ་ཅིག་ཏེ་ནང་ན་གི་རུ་ཏོ་གི་དང་ཏེ་ལ་ལུ་ཅིག་ཏེ་ད་སྨན་གྱི་དོན་ལུ་བསད་མི་ལེ་ཤ་ཅིག་འདུག། ཨ་ནི་བཟུམ་སྦེ་གི་དུད་འགྲོ་སེམས་ཅན་ལུ་ཡང་སྡུག་བསྔལ་ཨ་ནི་བཟུམ་སྦེ་འདུག་ཟེར་མནོ་སྟེ། ད་ཚེ་ཕྱི་མ་སྦེ་ང་དུད་འགྲོ་སེམས་ཅན་ལུ་སྐྱེ་བ་མ་བླངམ་ཅིག་དང་མི་ལོག་ལྟ་ཅན་གྱི་ལུས་ལུ་སྐྱེ་བ་མ་བླངམ་ཅིག་འབད་དགོ་ཟེར་ཏེ་མནོ་དགོ། ཏེ་དེ་སྦེ་ཏེ་མ་མནོ་བ་ཅིན་ད་ང་བཅས་ར་སྨོན་ལམ་བཏབ་སྟེ་སྦེ་ང་བཅས་ར་ཆ་ཁྱབ་ཀྱིས་དགེ་བ་མ་བསྒྲུབ་པ་ཅིན་ལུས་རྟེན་ཨ་ནི་ཚུ་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཡི་དྭགས་གཉིས་དང་ཟེར་མི་འདི་ད་ཡི་དྭགས་ཟེར་མི་འདི་ད་ལྟ་བུ་ན་བུ་ར་ཏེ་ང་བཅས་ར་མ་མཁྱེནམ་ག་ནི་ཡང་མེད། ཟས་སྐོམ་ཡིད་ལ་བཏགས་པའི་ཡི་དྭགས་ཟེར་ཏེ་ལྟ་བུ་ན་བུ་ར་ལྟོ་བཀྱེས་ཏེ་ད་ཁ་སྐོམ་སྦེ་སྡོདཔ་མས། ཡི་དྭགས་ཕྱིའི་སྒྲིབ་པ་ཅན་ལོ། ནང་གི་སྒྲིབ་པ་ཅན་ལོ། ཏེ་མགུ་འཁོམ་གྱི་སྒྲིབ་པ་ཅན་ལོ་ཟེར་ཏེ་ཨ་ནི་བཟུམ་སྦེ་གི་ལེ་ཤ་ཅིག་འདུག། ཡི་དྭགས་འདི་གཙོ་བོ་འདི་ད་ང་བཅས་ར་གི་གསང་སྔགས་ཀྱི་གཞུང་ཚུ་ནང་ལས་ནི་ཏེ་འདི་ནི་ལྷོ་ཡི་ཕྱོགས་རེ་ན་དཔག་ཚད་80000འོག་རེ་ན་ཟེར་ཏེ་ཡི་དྭགས་ཀྱི་གྲོང་ཁྱེར་ཐེག་པ་ལྕགས་ཀྱི་གྲོང་ཁྱེར་ཟེར་མི་འདི་ཨ་ནི་ཁ་ལུ་ཡོད་པས་ཟེར་ཏེ་ཏེ་དེ་སྦེ་གསུངམ་ཨིན་པས། ཏེ་ལ་ལུ་ཅིག་ནང་ལུ་ཏེ་མདོ་ཚུ་གི་ནང་ལུ་ཏེ་500ཨིན་ན་ཅིག་གི་འོག་རེ་ལུ་ཟེར་ཏེ་སླབ་ནི་འདི་མེན་མེན་ས་འདི། ད་ཨ་ནེམ་ཅིག་སླབ་ནི་ཅིག་ཡོད། ད་ཨ་ནི་འབདཝ་ད་ཡི་དྭགས་ཀྱི་རྒྱལ་པོ་གཤིན་རྗེ་ཟེར་ཏེ་ཨ་ནི་ནང་ལུ་སྐྱེ་ནི་མས། སྤྱིར་བཏང་གི་ཡི་དྭགས་འདི་ལུ་མཁའ་ལ་རྒྱུ་བ་དང་དེ་ལས་ཏེ་འཇིགས་སྣང་གནས་པ་ཟེར། འཇིགས་སྣང་གནས་པ་ཟེར་ཏེ་ཨ་ནི་ཐེག་པ་ལྕགས་ཀྱི་གྲོང་ཁྱེར་ནང་ལུ་ཏེ་ཡོད་མི་འདི་ཚུ་ལུ་ཏེ་འཇིགས་སྣང་གནས་པ་ཟེར་མི་སླབ་མས། མཁའ་ལ་རྒྱུ་བ་ཟེར་མི་འདི་ད་ང་བཅས་ར་མི་ལུ་གནོད་མི་གི་འདྲེ་དང་འབྱུང་པོ་ཏེ་ཤ་ཟ་ཡང་མི་མ་ཡིན་གྱི་ད་འདི་ཚུ་ལུ་ཏེ་མཁའ་ལ་རྒྱུ་བའི་ཡི་དྭགས་ཟེར་སླབ་ཨིན། ད་ཨ་ནི་མཁའ་ལ་རྒྱུ་བའི་ཡི་དྭགས་ལུ་སྐྱེས་ཏེ་ར་འབད་རུང་ཏེ་ག་ར་ལྟོ་བཀྱེས་ཁ་སྐོམ། ཡི་དྭགས་འཇིགས་སྣང་གནས་པ་འདི་ཚུ་ལ་ལུ་ཅིག་ལོ་12ཀྱི་བར་དུ་ཡང་ཆུ་སྐྱེས་ཡང་མ་བཀོ་བར་ཁ་སྐོམ་དགོ་ཟེར། ནི་ལ་ལུ་ཅིག་ཟ་སྟེ་འབད་རུང་ཁའི་ནང་ལས་ཏེ་མ་ཐལ། ཁའི་ནང་ལས་ཐལ་ཏེ་འབད་རུང་སྐྱེ་མེད་ལས་མ་ཐལ། ག་དེམ་ཅིག་སྦེ་ཏེ་ཟ་སྟེ་འབད་རུང་ལ་ལུ་ཅིག་ཁ་ལས་མེ་འབར། ད་ཨ་ནི་བཟུམ་སྦེ་རོ་གི་ཏེ་མར་འོག་ལས་ཐོན་དོ་མས་པ་ཡི་དྭགས་ཀྱི་ཏེ་དེ་ཚུ་ག་ར། ཨ་ནི་བཟུམ་སྦེ་ཏེ་ཡི་དྭགས་ནང་ལུ་ཡང་སྡུག་བསྔལ་ཨ་ནི་བཟུམ་སྦེ་ཡོད་ཟེར། ད་རེས་འབད་བ་ཅིན་ང་བཅས་ར་ཏེ་ཡོད་ཚད་ཅིག་ཡང་རང་གི་ཁ་སྐོམ་སྟེ་ལྟོ་བཀྱེས་ཏེ་མི་ཆགས། ད་རེས་ང་བཅས་ར་ཁ་སྐོམ་པ་ཅིན་ཆུ་འཐུང་ནི་ཡོད། ལྟོ་བཀྱེས་པ་ཅིན་ལྟོ་ཟ་ནི་ཡོད་མི་འདི་ཡི་དྭགས་ཀྱི་གནས་ལུ་མ་སྐྱེ་བར་ཏེ་ང་བཅས་ར་ཆ་ཁྱབ་མིའི་ལུས་རྟེན་སྐྱེ་བ་ཨ་ནི་གི་ནང་ལུ་ཏེ་དལ་བ་ཐོབ་མི་འདི་ཨ་ནི་སྦེ་འབདཝ་ད་ཏེ་དམ་པའི་ཆོས་སྒྲུབ་དགོཔ་ཨིན་པས་ཟེར་ཞུ་ནི་ཨིན། དམྱལ་བ་ཟེར་མི་འདི་ད་ཏེ་དམྱལ་བ་ལུ་ཡང་ཏེ་ད་ཚ་གྲང་བཀྲེས་སྐོམ་ཚ་དམྱལ་བརྒྱད་གྲང་དམྱལ་བརྒྱད་ཏེ་ཉི་ཚེ་བ་དང་ཉེ་འཁོར་བ་ཟེར་ཏེ་དམྱལ་ཁམས་18ལ་སོགས་པ་ཏེ་འདུག། ད་ཨ་ནི་གི་ཏེ་དེའུ་20000ན་མནར་མེད་པའོ་ཟེར་ཏེ་དེ་གི་འཛམ་བུ་གླིང་གི་འོག་ལུ་དཔག་ཚད་20000ན་མནར་མེད་ཡོད་པས། དེའི་སྟེང་དུ་དམྱལ་བ་འདི་རིམ་པ་བདུན་པ་འདི་བརྩེགས་ཏེ་ཡོད་པས་ཟེར་དེ་སྦེ་གསུངས་མས། ཨ་ནི་དམྱལ་བ་ལུ་སྐྱེ་བ་དེ་འདི་སྡུག་བསྔལ་ད་མནར་ཤོས་སྡུག་བསྔལ་གྱི་སྡུག་བསྔལ་ལྕི་ཤོས་འདི་ར་ཏེ་དམྱལ་བ་ནང་ལུ་ཨིན། དམྱལ་བ་ནང་ལུ་ཡང་མནར་མེད་ཀྱི་དམྱལ་བ། ནང་ལུ་གནམ་མེད་ས་མེད་ཀྱི་སྡུག་བསྔལ་ཨིན་པས། ད་དམྱལ་བའི་སྡུག་བསྔལ་འདི་ཚུ་ལ་ལུ་ཅིག་ཚ་གྲང་ཏེ་ཚ་བའི་འདི་ཚུ་ལ་ལུ་ཅིག་བཙོ་བསྲེག་གི་སྡུག་བསྔལ། ལ་ལུ་ཅིག་གིས་ད་ཐུགཔ་བཟུམ་སྦེ་བཙོ་གསལ་ཤིང་གི་སྟེང་དུ་འགྱུར། ཏེ་མེའི་འོབས་ནང་ལུ་ལྷུང་། ཏེ་ཨ་ནི་བཟུམ་སྦེ་གནམ་མེད་ས་མེད་སྡུག་བསྔལ་གོ། དམྱལ་བ་ནང་ལུ་ད་ཚེ་ཚད་འདི་ཚུ་གནམ་མེད་ས་མེད་ཡོད། ད་མར་འོག་ལས་ཏེ་ཤེས་དགོ་པས་འདི་ཚུ། ད་དགེ་བའི་སྐབས་མེད་པ་སྟེ་ཟེར་མི་འདི་སངས་རྒྱས་མ་བྱོན་པའི་གི་ཞིང་འདི་ལུ་དགེ་བའི་སྐབས་མེད་པ་ཟེར། དེ་སྦེ་སླབ་ཨིན་པས། ད་དཔེར་ན་ང་བཅས་ར་ཞིང་ཁམས་ལ་ལུ་ཅིག་ནང་ལུ་སངས་རྒྱས་མ་བྱོན། ང་བཅས་ར་སྟོང་གསུམ་འཇིག་རྟེན་མི་མཇེད་ཀྱི་ཞིང་ཁམས་འདི་ལུ་ཏེ་སངས་རྒྱས་བྱོན་ཏེ་ཡོད་སྨོ། ཏེ་ལ་ལུ་ཅིག་ནང་ལུ་ཏེ་སངས་རྒྱས་མ་བྱོན་པ་སྦེ་ཏེ་ཞིང་ཁམས་མ་པ་ལས་ར་སངས་རྒྱས་མ་བྱོན་པའི་གི་ཞིང་ཁམས། སངས་རྒྱས་ཀྱིས་སྟོང་པ་ཟེར་སངས་རྒྱས་ཡང་ན་སྔ་མ་བྱོན་ཚར་ཕྱི་མ་མ་བྱོན་པའི་གི་ཞིང་ཁམས། ད་ཨ་ནི་བཟུམ་ནང་ལུ་ཡོད་པ་ཅིན་སངས་རྒྱས་ཀྱི་བཀའ་ར་མིན་འདུག། སངས་རྒྱས་ཀྱིས་གསུངས་གསུངས་པའི་གི་ཆོས་ར་མིན་འདུག། ད་ཨ་ནི་འབད་ནི་འདི་གིས་རང་ལུ་ཏེ་ད་ཆོས་ཀྱི་སྐོར་ལས་ག་ནི་ཡང་མི་ཤེས་པའི་གི་ད་ཨ་ནི་བཟུམ་མའི་གི་ཞིང་ཁམས་དང་ཨ་ནི་བཟུམ་མའི་གི་ཞིང་ནང་ལུ་སྐྱེ་བ་ཅིན་ད་ཏེ་དམ་པའི་ཆོས་སྒྲུབ་པའི་གོ་སྐབས་མིན་འདུག། དེ་རུང་མི་སྐྱེ་ནི་གི་དོན་ལུ་ང་བཅས་ར་ཆ་ཁྱབ་སྨོན་ལམ་བཏབ་དགེ་བ་སྒྲུབ་སྦེ་འབད་དགོཔ་ཨིན་པས། མཐའ་འཁོབ་ཀླ་ཀློ་ཟེར་ཏེ་གསུངས་མས། ཏེ་མཐའ་འཁོབ་ཀླ་ཀློ་ཟེར་མི་འདི་ད་ཞིང་ཁམས་ནང་ལུ་ཏེ་སངས་རྒྱས་བྱོན་ཏེ་འབད་རུང་རང་གི་གི་ཡུལ་འདི་ནང་ལུ་ཏེ་སངས་རྒྱས་ཀྱི་བསྟན་པ་མེད་མི་གི་བསྟན་པའི་སྣང་བ་མེད་མི་འདི་ལུ་ཏེ་མཐའ་འཁོབ་ཟེར་སླབ་མས། དཔེར་ན་ང་བཅས་ར་མར་ཨ་སམ་བཟུམ་སྦེ་ལ་ལུ་ཅིག་ཏེ་ནི་མུ་སི་ལིམ་གྱི་ཡང་ནི་ཨིསི་ལམ་གྱི་ཆོས་ལུགས་རྐྱངམ་ཅིག་དར་སྦེ་ད་ཨ་ནི་བཟུམ་སྦེ་འདུག་མེན། ཏེ་ལེ་ཤ་ཅིག་མཐའ་འཁོབ། ཨ་ནི་བཟུམ་ལུ་སྐྱེ་ཆི་བ་ཅིན་ཏེ་ང་བཅས་ར་ཆ་ཁྱབ་ལུ་ཏེ་སྡུག་བསྔལ་མ་གཏོགས་ཏེ་བདེ་བའི་གོ་སྐབས་མིན་འདུག། ད་ཨ་ནི་ཀླ་ཀློ་སྐྱེ་བ་ཅིན་དམ་པའི་ཆོས་སྒྲུབ་པའི་གོ་སྐབས་མི་ཐོབ་པས་ཟེར་ཞུ་ནི། དེ་ལས་གླེན་ཞིང་ལྐུགས་པ་ཟེར་མི་འདི་ནི་ད་མ་ཤེས་མིན་འདུག། ཏེ་འདི་ང་བཅས་ར་དབང་པོ་ལུ་རྐྱེན་ཞུགས་པའི་གི་གང་ཟག། ཡང་ན་ལུས་ཀྱི་ལྐུགས་པ། ཡང་ན་ངག་གི་ལྐུགས་པ། ཡང་ན་ཡིད་ཀྱི་ལྐུགས་པ། དེ་ལས་ཅི་ཅང་ངག་གི་ལུས་ཀྱི་ལྐུགས་པ་འབད་བ་ཅིན་དམ་པའི་ཆོས་སྒྲུབ་ནི་གི་ཏེ་དེ་མི་ཚང་། ཕྱག་འཚལ་བ་ལ་སོགས་པ་སྐོར་ར་རྐྱབ་པ་ལ་སོགས་པ་ག་ནི་འབད་མི་ཚུགས། དེ་ལས་ངག་གི་ལྐུགས་པ་ཨིན་པ་ཅིན་དེ་ལས་ཁ་ཏོན་དགེ་སྦྱོར་ལ་སོགས་པ་ག་ནི་ཡང་བཏང་མི་ཚུགས། ལྷག་པར་དུ་ཡང་ཡིད་ཀྱི་ལྐུགས་པ་འབད་བ་ཅིན་སེམས་དད་པ་དང་ད་དེ་བྱམས་པ་སྙིང་རྗེ་ལ་སོགས་པ་ག་ནི་སྐྱེ་མི་ཤེས། སེམས་ལྐུགས་པ་ཨིན་པས། ད་ཨ་ནི་འདི་དམ་པའི་མ་པ་ལས་ར་ཏེ་དམ་པའི་ཆོས་སྒྲུབ་པའི་གོ་སྐབས་མེད། ད་ཨ་ནི་བཟུམ་ལུ་མ་སྐྱེ་བ་ད་རེས་ལྐུགས་པ་ལུ་མ་སྐྱེ་བ་ཡོད་མི་འདི་ང་བཅས་ར་ཆ་ཁྱབ་དལ་བ་ཐོབ་ཚོགས་མས། ད་ཨ་ནི་འབད་ནི་གིས་འདི་དམ་པའི་ཆོས་སྒྲུབ་དགོ་ཟེར་མི་འདི་དེ་ཨིན་མས། ལྷ་ཚེ་རིང་པོ་ཟེར་མི་འདི་སྤྱིར་བཏང་གི་ང་བཅས་ར་འདུ་ཤེས་མེད་པའི་ལྷ་ཟེར་མི་འདི་སྤྱིར་བཏང་གི་ལྷ་འདི་ལུ་གཟུགས་འདོད་ཁམས་ཀྱི་ལྷ་གཟུགས་ཁམས་ཀྱི་ལྷ་གཟུགས་མེད་ཁམས་ཀྱི་ལྷ་ཟེར་ཁམས་གསུམ་གྱི་ལྷ་རེ་རེ་ཡོད་མས། ཏེ་ཁམས་གསུམ་གྱི་ལྷ་ནང་ལས་ཡང་ལ་ལུ་ཅིག་ཁར་འབད་བ་ཅིན་གཟུགས་ཁམས་ཀྱི་ལྷ་ཟེར། གཟུགས་ཁམས་ཀྱི་བསམ་གཏན་བཞི་ཡོདཔ་ད་བསམ་གཏན་བཞི་པ་བསམ་གཏན་བཞི་པའི་གནས་རིས་བརྒྱད་ཟེར་ད་ཏེ་སོ་སོ་སྐྱེ་བོའི་གནས་རིས་གསུམ་གྱི་ནང་ལས་ཏེ་ཨ་ནི་ནང་ལས་ཏེ་འདུ་ཤེས་མེད་པའི་ལྷ་དེ་བསམ་གཏན་བཞི་པ་ལུ་ཡོད་པས་ཟེར། བསམ་གཏན་བཞི་པ་གི་གྲོང་ཡུལ་གྱི་རྒན་པོའི་ཚུལ་དུ་ཡོད་ཟེར་ཏེ་དེ་སྦེ་ཞུ་མི་ཨ་ཙི་ཅིག་ཡོད་པའི་མོ་ལོ་རྒྱུས་མེན་མས། ཏེ་སྤྱིར་བཏང་གི་ལྷ་ཐམས་ཅད་ད་དགའ་ལྡན་གྱི་གནས་ལ་སོགས་པ་མ་གཏོགས་གཞན་ལྷ་ཐམས་ཅད་ཏེ་དམ་པའི་ཆོས་སྒྲུབ་པའི་གོ་སྐབས་མིན་འདུག། ཏེ་ཁོང་རང་རང་སོ་སོ་གི་ད་ལྷ་དེ་ཏེ་དཔལ་དང་འབྱོར་པ་ལ་སོགས་པ་དེ་ཚུ་ལུ་གཡེངས་ཏེ་སྦེ་ཏེ་ཁོང་ཆོས་སྒྲུབ་པའི་གོ་སྐབས་མེད་ཟེར་ལྷ་མང་ཤོས་ཅིག་ར་ཏེ་དགའ་ལྡན་གྱི་གནས་ལ་སོགས་པ་ནང་ལུ་ཏེ་རྒྱལ་བ་བྱམས་པ་མགོན་པོ་བཞུགས་ནུག། ད་དེ་ཚུ་ཏེ་མི་ཁོམ་པ་མེན་པས། ད་ཨ་ནི་མ་གཏོགས་པའི་ལྷ་ཐམས་ཅད་ཏེ་མི་ཁོམ་པ་ཨིན་ཟེར། མི་ཁོམ་པ་སྐྱེ་བ་ཨིན་ཟེར། ཨ་ནི་ཆོས་བརྒྱད་དུ་མ་ཁོམ་ནི་དེ་གིས་མ་དལ་ནི་དེ་གིས་མི་ཁོམ་པ་ཟེར། ཨ་ནི་ལུ་རྐྱེན་བརྒྱད་ཟེར། རྐྱེན་བརྒྱད་པོ་དེ་དག་དང་བྲལ་བ་ཟེར། རྐྱེན་བརྒྱད་པོ་དང་བྲལ་ཏེ་སྦེ་ཏེ་རང་གི་ད་རེས་ཀྱི་དལ་བའི་རྟེན་བཟང་པོ་ཐོབ་སྟེ་ཡང་རྙེད་པ་ཡོད། རྙེད་པའི་དུས་སུ་ལུ་ང་བཅས་ར་ཆ་ཁྱབ་སྙིང་སྟོབས་བསྐྱེད་དེ་སྦེ་ཚེ་ཏེ་ཕྱི་མ་ཏེ་ད་ནཱ་ལས་ཕན་ཆད་ད་སྐྱེ་བ་ལྡོག་སྟེ་སྦེ་ད་ཨ་ནི་མི་ཁོམ་པའི་གནས་བརྒྱད་ལུ་མ་སྐྱེ་བར་སླར་མི་སྐྱེ་ནི་གི་དོན་ལུ་ད་རང་གིས་ག་དེ་དྲག་དྲག་དམ་པའི་ཆོས་དེ་ལུ་སྒྲུབ་དགོ་ཟེར་འབད་པར་མཛོད་ཅིག་ཟེར་གསུངས་མས། ཨ་ནི་ལུ་དམ་པའི་ཆོས་སྒྲུབ་དགོ་ཟེར། དེ་ནང་ལུ་མར་འཁོར་བའི་ཉེས་དམིགས་བཤད་མས། འཁོར་བ་ནང་ལུ་སྡུག་བསྔལ་ག་དེ་སྦེ་ཡོད་ག་དེ་སྐོར་ལས་བཤད་མས་ཟེར་ཞུ་ནི། ད་འདོད་པས་ཕོངས་དང་འཆི་བ། དད་པས་ཕོངས་དང་འཆི་བ་དང་ཟེར་ཏེ་ཨིན་པས། ན་དང་རྒ་སོགས་ སྡུག་བསྔལ་དུ་མ་ཡི། འབྱུང་གནས་འཁོར་བ་འདི་ལ་སྐྱོ་ཤས་མཛད་ཅིང་། འདིའི་ཉེས་པའི་ཤས་ཀྱང་མཁྱེན་གསན་པར་མཛད་ཟེར་ཏེ་གསུངས། ད་འཁོར་བ་ནང་ལུ་སྡུག་བསྔལ་ག་ཅི་ཡོད་ཟེར་བ་ཅིན་འདོད་པས་ཕོངས་པའི་གི་སྡུག་བསྔལ་ཡོད་གསུངས། ད་ང་བཅས་ར་ཆ་ཁྱབ་ག་ཡང་མ་མཁྱེན་མི་འདི་འདོད་པས་ཕོངས་པ། ལ་ལུ་ཅིག་རྒྱུ་ནོར་མ་ཐོབ། ལ་ལུ་ཅིག་ག་དེམ་ཅིག་རང་ལུ་བཟའ་ནི་འཐུང་ནི་ཡང་མ་ཐོབ། འཚོལ་འཚོལ་ས་དགོཔ་ལས་དགོཔ་དགོཔ་ལས་དགོཔ། དེ་ལས་ཏེ་གཅིག་ཡོད་པ་ཅིན་གཉིས་དགོ། གཉིས་ཡོད་པ་ཅིན་གསུམ་དགོ། བརྒྱ་ཡོད་པ་ཅིན་སྟོང་། སྟོང་ཡོད་པ་ཅིན་ཁྲི་འབུམ། འབུམ་གཅིག་ཡོད་པ་ཅིན་འབུམ་གཉིས་གསུམ་བརྒྱ་སྦེ། ད་རེས་ཏེ་ང་བཅས་ར་མི་འདོད་པ་འདི་ཚིམ་ནི་མེད། ཨ་ནི་འབདཝ་ད་མི་ལུ་འདོད་པས་ཕོངས་པའི་གི་ཏེ་སྡུག་བསྔལ་ཡོད་པས་ཟེར་མས། འདོད་པ་འདི་ར་འཚོལ་ནི་འདི་ར་ཐོབ་ནི་འདི་ར་མནོ་བསམ་བཏང་སྦེ་ཨ་ནི་གི་སྡུག་བསྔལ་ཡོད་ཟེར་སླབ་མས། ཏེ་འཁོར་བ་འདི་ལུ་ཨ་ནི་སྡུག་བསྔལ་ཡོད་པས་ཟེར་མས། འཆི་བ་དང་ཟེར་མི་འདི་ད་ཤི་ནི་གི་སྡུག་བསྔལ་ཡོད་ཟེར་མི་འདི་དེ་ཚུ་མ་ཤེས་ནུག། འབྱུང་བཞི་འཁྲུགས་པའི་གི་ན་བའི་གི་སྡུག་བསྔལ་ཡོད་ཟེར་མི་འདི། ད་ན་བའི་སྐབས་ལུ་ཏེ་ག་དེམ་ཅིག་སྡུག་བསྔལ་ཡོད། ད་ང་བཅས་ར་ཆ་ཁྱབ་ད་ན་བའི་སྐབས་ལུ་ཏེ་ད་ཧེ་མ་ག་དེམ་ཅིག་གི་གཟུགས་སྟོབས་སྒྲིང་སྒྲིང་ཡོད་དེ་ར་འབད་རུང་དེའི་སྐབས་ལུ་ཏེ་རང་གིས་རང་གི་གཟུགས་ཡང་འབག་མ་བདེ་བར་ཐ་ན་ཆབ་གསང་ཙམ་ཡང་འགྱོ་མ་ཚུགས་པར་ད་ཨ་ནི་བཟུམ་མའི་གི་སྡུག་བསྔལ་གོ། ཏེ་ན་ཚོད་འགྱུར་བའི་སྒང་ལས་རྒ་བའི་སྡུག་བསྔལ་ཟེར་སླབ་མི་རྒ་བའི་སྡུག་བསྔལ་ཟེར་མི་རྒས་པའི་སྡུག་བསྔལ་ཨིན། རྒས་པའི་སྡུག་བསྔལ་དེ་ཏེ་རང་ལ་ཏེ་གནམ་མེད་ས་མེད་ཀྱི་རང་ལུ་ཕོག་པའི་སྒང་ལས་ཕྱི་རུ་གཉིད་མེད་ལོག་མ་བཏུབ། ཉི་མ་མ་ཎི་བགྱང་པ་ཅིན་དེ་ལས་གཉིད་ལོག། ད་ཨ་ནི་བཟུམ་སྦེ་གི་སྦེ་ད་ཨ་ནི་འབདཝ་ད་ཏེ་ཟས་ད་རང་གི་ནང་ན་གི་མེ་དྲོད་དང་རླུང་གི་ནུས་པ་ལ་སོགས་པ་ཉམས་འགྱོ་ནི་དེ་གིས་ད་ཟས་ཞུ་མ་ཚུགས། དྲོད་མེད། ད་ཨ་ནི་སྦེ་སྦེ་འོང་མི་ཟེར་མི་དེ། ཨ་ནི་འབདཝ་ད་རྒ་བའི་སྡུག་བསྔལ་ལུ་ད་ག་དེམ་ཅིག་ཏེ་རང་གིས་སླབ་པ་ཅིན་ཏེ་སླབ་མི་ཚར། རྒ་བའི་སྡུག་བསྔལ་ལ་སོགས་པའི་སྐྱེ་རྒ་ན་འཆི་གི་སྡུག་བསྔལ་དུ་མ་ཡི་འབྱུང་གནས་ཨིན་ཟེར། སྐྱེ་རྒ་ན་འཆི་གི་སྡུག་བསྔལ་ཐམས་ཅད་འབྱུང་བའི་གི་གཞི་དེ་འཁོར་བ་ཨིན། འཁོར་བ་འདི་ལུ་ཏེ་ང་བཅས་ར་ཆ་ཁྱབ་ད་ལྟོ་དེ་སྐབས་ལུ་མི་རྗེ་ས་བདག་རྒྱལ་པོ་ལུ་ཞུ་མི་དེ་སྐྱོ་ཤས་དང་ངེས་འབྱུང་མཛད་ཅིག་ཟེར་མི་དེ། འཁོར་བ་འདི་ལ་སྐྱོ་མཛད་ཅིང་ཟེར། སྐྱོ་བ་སྐྱེ་ཟེར་མི་འཁོར་བ་ག་དེ་འབད་རུང་སྡུག་བསྔལ་ཨིན་པས་མནོ་སྟེ་སྦེ་སྐྱོ་བ་མཛད་དགོ་ཟེར་མས། དེའི་ཉེས་པས་འཁོར་བ་འདི་གི་ཉེས་པ་དེ་ཆ་མཉམ་ར་དེ་སླབ་པ་ཅིན་སླབ་མི་ཚར། ད་ལྟོ་ཨ་ནི་ལུ་མ་སྐྱེ་བའི་གི་ཐབས་ལུ་སྦེ་ཏེ་ཆུང་ཀུ་ཅིག་ཁྱོད་ཀྱིས་ཁྱོད་ལུ་ཏེ་མི་རྗེ་རྒྱལ་པོ་ཁྱོད་ལུ་ཞུཝ་ཨིན། དེ་འབད་ནི་ཁྱོད་ཀྱིས་འཁོར་བའི་གི་རང་བཞིན་དེ་མཁྱེན་པར་མཛད་ཅིག་ཟེར་ཏེ་གསུངས་དོ་བཟུམ་སྦེ་ཏེ་ང་བཅས་ར་ཆ་ཁྱབ་འབད་རུང་ཏེ་འཁོར་བ་འདི་སྡུག་བསྔལ་ཨིན་པས་མནོ། ནམ་ར་འབད་རུང་སྡུག་བསྔལ་ཨིན་པ་དེ་ཧ་གོ་སྟེ་སྦེ་འཁོར་བ་འདི་ལུ་སྐྱོ་ཤས་སྐྱེ་དགོ་ཟེར་གསུངས་མས། ཕ་ནི་བུ་ནི་མ་ནི་ཆུང་མ་ནི། སྐྱེ་བོ་དགྲར་གྱུར་པ་དང་བཤེས་གཉེན་དང་། བདོག་པ་ཉིད་དུ་མཆིས་པས་དེ་སླད་དུ། འཁོར་བ་དག་ན་ངེས་པ་འགའ་མ་མཆིས་ཟེར་གསུངས་མས། འཁོར་བ་དག་ལུ་ངེས་པ་ག་ཅི་ཡང་མེད་ཟེར་མས། འཁོར་བ་འཁོར་བའི་སྐབས་ལུ་ང་བཅས་ར་ད་ལྟོ་འབད་ས་ཨ་ནི་ངེ་གི་ཨ་པ་ཨིན་ཟེར། ཨ་ནི་ངེ་གི་ཨའི་ཨིན། ཨ་ནི་ངེ་གི་བུ་ཨིན་བུམོ་ཨིན། གཉེན་གྲོགས་ཨིན་ཟེར། ཨ་ནི་དགྲ་ཨིན་ཟེར། ཨ་ནི་གཉེན་ཨིན་ཟེར་དེ་སྦེ་ད་ང་བཅས་ར་གིས་ཏེ་ཏན་ཏན་ག་ནི་མེད་ཟེར་གསུངས་མས། ཏེ་འཁོར་བ་ནང་ལུ་ལ་ལུ་ཅིག་ཕ་ཨིན་མི་དེ་ཏེ་ད་རུང་སོ་སྟེ་ཏེ་བུ་སྦེ་ཡང་བྱུང་ཟེར་མས། ཏེ་ཨ་ནཱ་ཕ་ཉིད་བུ་ཉིད་ཟེར་མས། ཏེ་རེས་འགའ་ཕ་སྦེ་སྡོད་ཀྱི་རེས་འགའ་རང་གི་རང་བུ་སྦེ་སྐྱེ་ཡི་ཟེར་མས། ཏེ་དེ་གི་བུ་སྦེ། རེས་འགའ་རང་མ་ནི་ཐེ་ཐེ་རང་གི་ཨའི་ཨིན་ཟེར་མས། ཐེ་ཐེ་རང་གི་ཨམ་སྲུ་སྦེ་སྐྱེ་འོང་ཟེར་མས། ལ་ལུ་ཅིག་གིས་ལ་ལུ་ཅིག་དགྲ་ཨིན་ཟེར་མས། ཏེ་ཐེ་ཐེ་རང་གི་ཏེ་མཛའ་བཤེས་སྦེ་གྲོགས་པོ་སྦེ་གྲོགས་སྦེ་ཡང་སྐྱེ་འོང་ཟེར་མས། ཏེ་ཨ་ནི་སྦེ་ལྡོག་སྟེ་སྦེ་མགུ་མཇུག་ལྡོག་སྟེ་སྦེ་འགྱོ་འོང་། ཏེ་དེ་སྦེ་འབད་ནི་དེ་གིས་འཁོར་བ་དག་ལུ་ཏེ་ངེས་པ་ག་ནི་ཡང་མེད་ཟེར་མས། ཏེ་ངེས་པ་ག་ནི་ཡང་མེད། འཕགས་པ་ཀ་ཏྱ་ཡ་ནི་གིས་གསུངས་དོ་བཟུམ་སྦེ་ཕ་ཤ་ཟ་ཞིང་མ་ལ་དེ། སྲེད་པའི་དགྲ་བོ་པང་ན་བཟུང་། ཆུང་མ་ཆུ་ཡི་རུས་པ་འཆའ། རུས་པ་འཆའ། འཁོར་བའི་ཆོས་ལ་གད་མོ་བྲོ་ཟེར་གསུངས་དོ་བཟུམ་སྦེ་ཏེ་ཨིན་ཟེར་མས། ཏེ་ཕ་ཤ་ཟ་ཞིང་ཟེར་མི་ཧེ་མ་འཕགས་པ་ཀ་ཏྱ་ཡ་ན་ཏེ་གྲོང་ཁྱེར་ཅིག་ནང་ལུ་བསོད་སྙོམས་བྱོན་ཡི་ཟེར། བསོད་སྙོམས་བྱོན་པའི་སྐབས་ལུ་ཏེ་ཨམ་ཅིག་ཕང་མ་ལུ་ཨ་ལུ་ཅིག་བཤས། ཏེ་ཉ་ཡི་ཉ་ཤ་ཅིག་ཟ། ཉ་ཡི་རུ་ཏོ་འདི་ཕར་རོ་ཁྱི་ལུ་བྱིན། རོ་ཁྱི་འོངམ་ད་ཏེ་རོ་ཁྱི་འདི་ཏེ་ལྷ་གིས་བརྡུངས་སྦེ་སྡོད་དོ་མས། ད་ནི་ཏེ་འཕགས་པ་གིས་མངོན་ཤེས་ཀྱིས་གཟིགསཔ་ད་ཕ་ཤ་ཟ་ཞིང་ཟེར་ཉ་འདི་མོ་ར་གི་ཧེ་མ་གི་ཨ་པ་ཨིན་མས་ཟེར་མས། ཏེ་ཉ་འདི་ཨ་ནི་ཉ་འདི་ཕ་ཤ་ཟ་ཞིང་ཟེར་མི་འདི་ཨ་ནི་མས། ཉ་ཡི་ཤ་འདི་ཨ་པ་ཨིན་པས། ཏེ་ཨ་ནི་འབདཝ་ད་ཨ་པ་འདི་ཟཝ་མས་ཟེར་མི་འདི། གདོང་ཁར་ཡོད་མི་རོ་ཁྱི་འདི་ནི་ཨའི་ཨིན་མས་ཟེར་མི་འདི། མ་ལ་བརྡེག་ཟེར་མི་འདི། ཨའི་འདི་ནི་དྲངམ་མས་ཟེར་མི་འདི། སྲིད་པའི་དགྲ་བོ་པང་ན་བཟུང་ཟེར་མི་འདི། ཧེ་མ་མོ་སྲིད་པའི་གི་འདི་དགྲ་འདི་ནི་ཨ་ནི་ མོ་གི་ཨ་ལུ་འདི་ཨིན་པས་ཟེར་མས། མོ་ཨ་ལུ་འདི་ཧེ་མ་མོ་བསད་མི་གི་ཏེ་སྲོག་བཅད་མི་གི་དགྲ་འདི་ཨིན་པས་ཟེར་མས། ཏེ་མོ་བསད་མི་གི་དགྲ་འདི་ཨིན་པས། ཨ་ནི་ཕ་མ་གིས་བཟུང་སྟེ་མས་ཟེར་མས། ཆུང་མ་ཁྱོའི་རུས་པ་ཆག་ཟེར་མས། ཏེ་ད་ཉ་ཡི་གི་ཤ་ཡི་རུ་ཏོ་འདི་རོ་ཁྱི་གིས་ཟ་དོ་མས། རོ་ཁྱི་འདི་གི་ཏེ་རྨགཔ་འདི་ཧེ་མ་ཨ་ནི་ཉ་ཡི་སྐྱེ་བ་བླངས་ཏེ་ཡོད་མས། ཏེ་ཨ་ནི་འབདཝ་ད་ཨམ་སྲུ་གི་ཕོ་སྐྱེས་འདི་གི་རྨགཔ་འདི་གི་རུས་པ་རུ་ཏོ་ཟཝ་མས་ཟེར་མས། ཁོ་རའི་ཁྱི་ལ་རྒྱུ་མ་འགྲོ། ཁོ་རའི་ཁྱི་ལྟ་སྟེ་དགོད་བྲ་ཡི་ཟེར་མས། ཏེ་ཏན་ཏན་ག་ནི་ཡང་མིན་འདུག་ཟེར་མས། ཏེ་ད་ལྟོ་ཨ་པ་ཨིན་ཟེར་བ་ཅིན་ལོག་བུ། ད་བུ་ཨིན་པ་ཟེར་བ་ཅིན་ད་རུང་ཨ་པ། ད་ལྟོ་ཨའི་ཨིན་ཟེར་བ་ཅིན་ད་རུང་འདི་ཏེ་རང་གི་ཨམ་སྲུ། ད་ཨམ་སྲུ་ཨིན་ཟེར་བ་ཅིན་རང་གི་ཨའི་སྦེ། ད་དགྲ་ཨིན་ཟེར་བ་ཅིན་གཉེན། གཉེན་ཨིན་ཟེར་བ་ཅིན་དགྲ་ལུ་སྐྱེས་ཏེ་སྦེ་འཁོར་བ་ནང་ལུ་ངེས་པ་ག་ནི་ཡང་མིན་འདུག་གོ་ཟེར་གསུངས་མས། ག་ར་འབད་རུང་འཁོར་བ་འདི་ལུ་ངེས་འབྱུང་སྐྱེས་ཏེ་སྦེ་འཁོར་བའི་གི་ཆོས་འདི་ལས་ལྡོག་པའི་ཐབས་མཛད་དགོ་ཟེར་གསུངས་མས། འཁོར་བ་འདི་སླབ་མ་ཚར། འཁོར་བ་འདི་གནམ་མེད་ས་མེད་ཡུན་རིང་ག་དེམ་ཅིག་འཁོར་ཡི་ག་ཟེར་བ་ཅིན་ཏེ་ཡུན་རིང་ཐུང་སླབ་མི་དགོ་ཟེར་མས། ཏེ་ང་བཅས་ར་ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཚེ་འཁོར་བ་ཐོག་མ་མེད་ཐ་མ་ཡང་མེད། འཁོར་བ་ནང་ལུ་རང་གིས་ཆོས་སྒྲུབ་སྟེ་འབད་བ་ཅིན་ཐ་མ་ཡོད། རེ་རེ་རྒྱ་མཚོ་ཞི་བས་ལྷག་པ་ཡི། འོ་མ་འཐུངས་ཏེ་ད་དུང་སོ་སོ་ཡི། སྐྱེ་བའི་རྗེས་སུ་འབྲང་བའི་འཁོར་བ་པས། དེ་བས་ཆེས་མང་ཉིད་ཀྱིས་བཏུང་འཚལ་ལོ་ཟེར་གསུངས་མས། ད་འཁོར་བ་ནང་ལུ་ད་དཔེ་ཅིག་འབད་བ་ཅིན་ཟེར་མས། ད་རང་གི་ཨའི་འབད་དེ་སྦེ་ཨའི་གི་ཨོམ་འདི་ག་དེ་ཅིག་འཐུང་འཐུང་འོང་ཟེར་བ་ཅིན་སེམས་ཅན་རེ་རེ་གིས་རྒྱ་མཚོ་ཞིམ་པོ་བཞི། ཕྱོགས་བཞི་གི་རྒྱ་མཚོ། ད་ང་བཅས་ར་འབད་བ་ཅིན་འཛམ་བུ་གླིང་ནང་གི་ཏེ་ཕྱོགས་བཞི་གི་རྒྱ་མཚོ་ག་དེ་ཅིག་འོང་། ནཱ་ཕྱོགས་བཞི་གི་རྒྱ་མཚོ་ག་ར་ཨ་ནི་ཨོམ་འཐུང་འཐུང་སྟེ་ག་ར་བསགས་ཏེ་སྦེ་བཞག་པ་ཅིན་ད་ཨ་ནི་རྒྱ་མཚོ་ཞི་བ་འདི་ཡང་མང་བའི་གི་ལྷག་པའི་གི་ཨོམ་འཐུང་སྟེ་ཨིན་ཟེར་མས། ང་བཅས་ཆ་ཁྱབ་ཨོམ་ཨ་ནེམ་ཅིག་འཐུང་བཏུབ་ཨིན་ཟེར་མས། ཨ་ནི་བཟུམ་མའི་གི་འཐུང་སྟེ་སྦེ་ལུས་བླངས་ཚར་ཚརཝ་ཨིན་ཟེར་གསུངས་མས། ད་རུང་ར་དེ་གིས་མ་ངོམས་པར་ང་བཅས་ར་ཆ་ཁྱབ་འཕགས་པའི་ལམ་གྱི་ཡེ་ཤེས་རྒྱུད་ལུ་མ་སྐྱེས་ཚུན་ཚོད་ཀྱི་སྦེ་སོ་སོ་སྐྱེ་བོའི་གི་རྗེས་སུ་འབྲངས་ཏེ་སྦེ་ད་རུང་ར་ཨ་ནི་སྦེ་ར་སྡོད་དེ་འཇིག་རྟེན་གྱི་བྱ་བ་རྐྱངམ་ཅིག་ལུ་ཡེངས། ཏེ་རང་གི་གཉེན་དང་གྲོགས་ཀྱི་མནོ་བསམ་རྐྱངམ་ཅིག་བཏང་། ད་ཨ་ནི་བཟུམ་སྦེ་འཇིག་རྟེན་ཚེ་འདི་གི་ད་ལས་དང་བྱ་བ་རྐྱངམ་ཅིག་ལུ་ཡེངས་སྡོད་པ་ཅིན་ད་ནམ་ཡང་ཐར་བའི་གི་ཐབས་མེད་ཟེར་མས། ཏེ་ད་རུང་དེ་བ་མང་སྦེ་འཐུང་དགོ་ཟེར་མས། ད་རུང་ནཱ་ལས་ཕར་ཡང་ད་དེ་བ་མང་སྦེ་གི་ཨའི་ཨོམ་འཐུང་དགོ་ཟེར་མས། ཏེ་ང་བཅས་ར་ཆ་ཁྱབ་དེ་སྦེ་འབད་ནི་འདི་གིས་འཁོར་བ་འདི་སྐྱོ་ཤས་སྐྱེ་དགོ། འཁོར་བ་ནང་ལུ་བྲོས་འགྱོ་ནི་མནོ་བསམ་བཏང་དགོ་ཟེར་གསུངས་མས། འཁོར་བ་ནང་ལུ་སེམས་ཅན་གྱི་ལུས་བླངས་ཏེ་སྦེ་ལུས་ག་ཙམ་ཅིག་བོར་ཏེ་ཡོད་ཟེར་བ་ཅིན་རེ་རེ་བདག་ཉིད་རུས་པའི་ཕུང་པོ་ནི། ལྷུན་པོ་མཉམ་པ་དེ་ཉིད་འདས་གྱུར་ཏེ། ཟེར་གསུངས་མས། མ་ཡི་ཐུག་མཐའ་བྱ་ཁྱུང་ཚིག་གུ་ཀྱང་། རི་བོ་བགྲངས་ཀྱང་ས་ཡིས་ལང་མི་འགྱུར། ཟེར་གསུངས་མས། ད་རེ་རེ་གི་སེམས་ཅན་རེ་རེ་གིས་རང་གི་འཁོར་བ་ནང་ལུ་སྐྱེ་བ་བླངས་པའི་གི་རང་གི་ལུས་འདི་ཧེ་མ་བོ་བོ་ཧེ་མ་སྐྱེ་བ་བླངས་ནུ་གི་རུ་ཏོ་འདི་ཚུ་གཅིག་ཁར་སྤུངས་ཏེ་བཞག་པ་ཅིན་ཏེ་རུ་ཏོ་འདི་ཚུ་ཕྱོགས་གཅིག་ཏུ་སྤུངས་ཏེ་བཞག་པ་ཅིན་རིའི་རྒྱལ་པོ་རི་རབ་ཡང་ཏེ་དང་འདྲ་སྦེ་དེ་ལས་ཡང་ལྷག་པ་སྦེ་ཡར་སོང་ཟེར་མས། ཏེ་རུ་ཏོ་འདི་ཚུ་ང་བཅས་ར་ཆ་ཁྱབ་ཀྱི་སེམས་ཅན་གྱི་ལུས་ཀྱི་རུ་ཏོ་འདི་ཚུ་ཏེ་ཨ་ནི་སྦེ་ཡར་སོང་ཟེར་མས། ཏེ་ད་ཨའི་གི་གྱངས་ཁ་བཟུམ་ཅིག་མནོ་བསམ་བཏང་པ་ཅིན་མ་ཡི་ཐུག་མཐའ་ཟེར་མི་འདི་ད་བྱ་ཁྱུང་ཚིག་གུ་དཔེར་ན་ང་བཅས་ར་གི་ས་ཆེན་པོ་འདི་ད་འཛམ་བུ་གླིང་གི་ཟེར་ད་རུང་འཇིག་རྟེན་གྱི་ཁམས་ནང་གི་ས་ག་ར་ཏེ་ས་གི་རིལ་བུ་བསྒྲིལ་ཏེ་སྦེ་རིལ་བུ་གི་སྦོམ་ཤོས་འདི་ང་བཅས་ར་བྱ་ཁྱུང་ཤུབས་ཀྱི་རྡོག་མ་བཟུམ་ཅིག། ད་ཚིག་གུ་ཟེར་བ་ཅིན་ནང་ན་གི་རྡོག་མ་འདི་ཨིན་པས་ནི་འདི། ཨ་ནི་བྱ་ཁྱུང་གི་ཚིག་གུ་རྡོག་མ་བཟུམ་ཅིག་ཏེ་རིལ་བུ་བཅད་དེ་སྦེ་རིལ་བུ་བསྒྲིལ་ར་ང་སྐྱེ་བ་ཨ་ནི་བླངས་པའི་སྐབས་སུ་ངེའི་ཨའི་ཨ་ནི་ཨིན་ཟེར་ས་བསྒྲིལ་ཞིནམ་ལས་རིལ་བུ་ཅིག་བཟོ་སྟེ་སྦེ་ཏེ་ཕར་བཀོ། ང་སྐྱེ་བ་ཨ་ནི་ད་ཨ་ནི་བླངས་པའི་སྐབས་ལུ་ངེའི་ཨའི་ཨ་ནི་ཨིན་ཟེར་ད་རུང་རིལ་བུ་ཅིག་ས་གི་རིལ་བུ་ཅིག་བསྒྲིལ་ཕར་ཏེ་བཀོ་སྦེ་འབད་བ་ཅིན་ཟེར་མི་འདི་རིམ་པ་བཞིན་དུ་ཨའི་ངེའི་སྐྱེ་བ་བླངས་པའི་སྐབས་སུ་ངེའི་ཨའི་ཨ་ནི་ངེའི་ཨའི་ཨ་ནི་ས་རེ་རེ་བཞིན་དུ་རིལ་བུ་བསྒྲིལ་ཏེ་སྦེ་ཏེ་བཀོ་བ་ཅིན་ཡུདཔ་ཅིག་ལས་ས་རྫོགས་འོང་ཟེར་མི་འདི། ད་ཨའི་འདི་མི་རྫོགས་ཟེར་མི་འདི་ས་འདི་རྫོགས་འོང་། ད་ཨ་ནི་བཟུམ་ཅིག་ང་བཅས་ར་ཆ་ཁྱབ་སྐྱེ་བ་འདི་བླངས་བླངསམ་ཨིན་ཟེར་ཏེ། ཨ་ནི་སྦེ་འབདཝ་ད་ཏེ་ང་བཅས་ར་གང་གིས་ལྟ་བར་མ་རྙེད་སེམས་ཅན་དེ་མེད་ན། གང་འགྲོ་བ་ལན་བརྒྱར་མ་སོང་འགྲོ་དེ་གང་ཞིག་ཡིན། གང་དུ་མ་སོང་ནམ་མཁའི་ཕྱོགས་དང་ཡོད་མིན་ན། སྔོན་ཆད་ལན་མང་མ་རྙེད་སྡུག་བསྔལ་དེ་མེད་ཡོད་མིན་ཟེར་ཏེ་གསུངས་དོ་བཟུམ་སྦེ་ཨིན། གང་གིས་ལྟ་བར་མ་རྙེད་སེམས་ཅན་དེ་མེད་ན་ཟེར་གསུངས་མས། སེམས་ཅན་ག་གིས་ཕོག་ན་ཡང་ང་བཅས་ཆ་ཁྱབ་ཉལ་ཚརཝ་ཨིན། ཐེ་ཐེ་མི་གིས་ཕོག་ན་ཉལ། ཐེ་ཐེ་གླང་ང་བཅས་ལུ་ནོར་གྱིས་ཕོག་ན་ཉལ། རྟ་གིས་ཕོག་ན་ཉལ། ཉ་གིས་ཕོག་ན་ཉལ། ཏེ་འབུཔ་སྲིན་གྲོག་མོ་ཡན་ཆད་ཀྱིས་ཕོག་ན་ལུ་ག་ར་ཉལ་ཚར་ཚརཝ་ཨིན་ཟེར་མས། ག་ར་ཉལ་ཡི་ཟེར་ཚར་གསུངས་མས། གང་གིས་ལྟ་བར་མ་ཉལ་སེམས་ཅན་དེ་མེད་ན། འགྲོ་བ་ལན་བརྒྱར་མ་སོང་འགྲོ་དེ་ཡོད་མ་ཡིན་ཟེར་མས། འགྲོ་བ་ཕྱོགས་ག་ཏེ་ར་འབད་རུང་ཤར་གྱི་ཁ་ཐུག་ལུ་ཚར་གཅིག་དང་གཉིས་འགྱོ་འགྱོཝ་མེན། ལེ་ཤ་ལན་བརྒྱ་བརྒྱ་བརྒྱ་སྦེ་ཏེ་འགྱོ་འགྱོཝ་ཨིན་ཟེར། ཤར་གྱི་ལྷོ་ཁ་ཐུག་ལུ་ཨ་ནི་བྱང་ནུབ་ལ་སོགས་པ་ཐམས་ཅད་ལུ་ཏེ་ང་བཅས་ར་ལན་བརྒྱར་འགྲོ་འགྱོཝ་ཨིན་ཟེར། གང་དུ་མ་སོང་ནམ་མཁའི་ཕྱོགས་ཡང་མེད་ཟེར་མས་ཏེ། ཏེ་ག་ཏེ་ཡང་མ་འགྱོ་བའི་གི་ས་གོ་ཅིག་ནམ་མཁའི་ཕྱོགས་ཅིག་ཨ་ནི་ཁ་ལུ་འབད་བ་ཅིན་སྐྱེ་བ་མ་ལང་འོང་། ས་ཨ་ནི་ཁ་གནས་ཨ་ནི་ཁ་སྐྱེ་བ་མ་ལང་འོང་ཟེར་ཏེ་མེད་ཟེར་མས་ཏེ། སྔན་ཆད་ལན་མང་མ་མྱོང་སྡུག་བསྔལ་དེ་ཡང་མིན། ཧེ་མ་སྡུག་བསྔལ་གྱི་སྣ་ཚོགས་པ་འཁོར་བའི་སྡུག་བསྔལ་ཐམས་ཅད་ག་ཅི་བཟུམ་ཅིག་ཡོད་རུང་ཡོད། ཏེ་འཁོར་བའི་སྡུག་བསྔལ་ཐམས་ཅད་རང་གི་དམྱལ་བ་ལས་འགོ་བཙུགས་ཏེ་ཡར་སྲིད་པའི་རྩེ་མོ་གི་ཡན་ཆད་ལུ་ཁམས་གསུམ་འགྲོ་བ་རིགས་དྲུག་གི་ནང་ལུ་སྡུག་བསྔལ་ག་དེམ་ཅིག་ཡོད་ག་སྡུག་བསྔལ་ག་ར་ང་བཅས་ར་ཆ་ཁྱབ་ཀྱིས་མྱོང་ཚར་ཡི་ཟེར་གསུངས་མས། ད་དེ་སྦེ་འབད་ནི་དེ་འཁོར་བ་ནང་ལུ་སྡུག་བསྔལ་མྱོང་མ་མྱོང་བ་ཡང་མེད། ད་སྡུག་བསྔལ་མྱོང་ཚར་ཡི། ད་རུང་ར་ང་བཅས་ར་ཆ་ཁྱབ་ཏེ་ནཱ་ལས་ཕར་དམ་པའི་ཆོས་སྒྲུབ། འཁོར་བ་ལུ་ངེས་འབྱུང་སྐྱེ། དེ་ལྟར་རིམ་པ་བཞིན་དུ་ལམ་ལུ་བསླབ་སྟེ་སྒྲུབ་སྟེ་མ་འབད་བ་ཅིན་ད་རུང་འཁོར་བ་འདི་ལུ་ཐར་མེད། ད་རུང་ར་འཁོར་བ་གསུམ་འཁོར་བ་ནང་ལུ་ཨ་ནི་ངེ་གི་ཨའི་ཨིན། ཨ་ནི་ངེ་གི་བུ་ཨིན། ཨ་པ་ཨིན། ཏེ་ངེ་གི་གཉེན་གྲོགས་ཨིན། ཏེ་ངེ་གི་བུམོ་ཨིན། བུ་ཨིན་ཟེར་ཏེ་དེ་སྦེ་ར་སྡོད་དགོ་ཟེར་མས་ཏེ། ད་རུང་ར་ཏེ་མི་ལུ་སྐྱེ་བ་ཅིན་ད་སེམས་ཅན་ལུ་སྐྱེ་བ་ཅིན་ཕ་དང་ཨའི་དང་བུ་ཅིག་ངོ་ཤེས་པས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཆ་ཁྱབ་འཁོར་བ་ནང་ལུ་ཏེ་སྡུག་བསྔལ་མ་གཏོགས་བདེ་བའི་གོ་སྐབས་མིན་འདུག། ད་ང་བཅས་ར་སྤྱིར་བཏང་གི་ཏེ་འགྲོ་བ་གཞན་འགྲོ་བ་རིགས་དྲུག་གཞན་ལུ་ཏེ་ཡིད་ཆེས་ཏེ་ཡིད་བརྟན་པ་ཡིད་བརྟན་ནི་མེད་དེ་ར་འབད་རུང་ཏེ་ང་བཅས་ར་ལྷའི་དབང་པོ་བརྒྱ་བྱིན་ལ་སོགས་པ་འཁོར་ལོས་སྒྱུར་བའི་རྒྱལ་པོ་ལ་སོགས་པ་ཐམས་ཅད་ཡིད་བརྟན་དུ་རུང་བ་ཨིན་མས་མེན་ན། ཨ་ནི་ཚུ་ལུ་ཏེ་གནམ་མེད་ས་མེད་ཀྱི་དཔལ་དང་འབྱོར་པ་དབང་ཐང་གནམ་མེད་ས་མེད་ཆེ་དྲགས་ཨིན་པས། ཏེ་དེ་ཚུ་ལུ་འབད་བ་ཅིན་ང་བཅས་ར་ཐོབ་རུང་ལེགས་ཤོམ་ཨིན་མས་མེན་ན་ཟེར་ཏེ་དེ་སྦེ་མནོ་བ་ཅིན་དེ་ཚུ་ཡང་མི་རྟག་པའི་རང་བཞིན་གྱིས་ཡིད་བརྟན་དུ་མེད་པ་ཨིན་ཟེར་གསུངས་མས། བརྒྱ་བྱིན་འཇིག་རྟེན་ཆེ་གྱུར་ནས་ནི། ལས་ཀྱི་དབང་གིས་ཕྱིར་ཡང་ས་སྟེང་ལྷུང་། འཁོར་ལོས་སྒྱུར་བ་ཉིད་དུ་གྱུར་ནས་ཀྱང་། འཁོར་བ་དག་ཏུ་ཡང་འདྲེས་ཉིད་དུ་འགྱུར་ཟེར་གསུངས་མས། ད་སྤྱིར་བཏང་གི་ང་བཅས་ར་ཏེ་ལྷའི་རྒྱལ་པོ་ད་དེའི་ནང་ལས་ཡང་སུམ་ཅུ་རྩ་གསུམ་གྱི་རྒྱལ་ལྷའི་དབང་པོ་བརྒྱ་བྱིན་ཟེར་མི་དེ་འཇིག་རྟེན་པ་ཐམས་ཅད་ཀྱི་མཆོད་འོས་སུ་གྱུར་པ་ཨིན། འཇིག་རྟེན་པ་ཆ་མཉམ་གྱིས་ང་བཅས་ར་མི་གིས་ཏེ་ལ་ལུ་ཅིག་གིས་ཏེ་འཇིག་རྟེན་ལྷ་སྦེ་བསྟེན་ཏེ་སྐྱབས་སྦེ་བསྟེན་ཏེ་ག་ར་མཆོདཔ་ར་ཡོད་པའི་གི་ཏེ་ཁོ་ལུ་སྐྱབས་སུ་འགྲོ་བའི་གི་ཏེ་ལྷ་ཨིན་ཟེར་མས། འཇིག་རྟེན་ཆེ་ཉིད་དུ་གྱུར་ནས་ཀྱང་གྱུར་ནས་ནི། ལས་ཀྱི་དབང་གིས་ཕྱིར་ཡང་ས་སྟེང་ལྷུང་ཟེར་མི་དེ་ཁོ་ད་རེས་ཏེ་ལྷའི་དབང་པོ་བརྒྱ་བྱིན་ཐོབ་པའི་སྐབས་ཀྱི་ལས་མེན་དེ་ར་འབད་རུང་ཏེ་ལན་གྲངས་གཞན་ལ་མྱོང་འགྱུར་ཧེ་མ་གི་ཁོ་གིས་ལས་བསགས་བསགས་པའི་གི་ཡོད་ནི་དེ་གིས་དེ་གི་དབང་གིས་སྦེ་ལོག་སྟེ་ར་མར་ཏེ་ས་སྟེང་ཏེ་ནང་ལུ་ལྷུང་ནི་ཟེར་ཏེ་ཡང་ན་མིའི་ལུས་རྟེན་ཡང་ན་དུད་འགྲོ་གི་ལུས་རྟེན་ལ་སོགས་པ་ཐོབ་སྟེ་སྦེ་ཏེ་མར་ས་སྟེང་ལུ་ཏེ་ལྷུང་ནི་ཟེར་མི་དེ་ཧེ་མ་འབད་ས་ཁོ་ལྷའི་དབང་པོ་བརྒྱ་བྱིན་ནི་འཇིག་རྟེན་ཐམས་ཅད་ཀྱི་མཆོད་པར་གྱུར་པ་འཇིག་རྟེན་ཐམས་ཅད་ཀྱིས་ཁོ་ལུ་སྐྱབས་སུ་འགྲོ་བའི་གི་ཏེ་ཡོད་པར་གྱུར་པ་སྐྱབས་སུ་འགྲོ་བའི་གི་ཏེ་སྐྱབས་ཡུལ་ཨིན་དེ་ར་འབད་རུང་ལོག་སྟེ་ས་སྟེང་ནང་ལུ་ལྷུང་ནི་ཨིན་ཟེར་གསུངས་མས། འཁོར་ལོས་སྒྱུར་བ་ཉིད་དུ་གྱུར་ནས་ཀྱང་། འཁོར་བ་དག་ཏུ་ཡང་འདྲེས་ཉིད་དུ་འགྱུར། འཁོར་ལོས་སྒྱུར་བའི་རྒྱལ་པོ་ཟེར་ཏེ་ང་བཅས་ར་གླིང་བཞི་འཁོར་ལོས་སྒྱུར་བ་གླིང་གསུམ་འཁོར་ལོས་སྒྱུར་བའི་གླིང་གཉིས་འཁོར་ལོས་སྒྱུར་བ་ད་གླིང་གཅིག་འཁོར་ལོས་སྒྱུར་བའི་རྒྱལ་པོ་ཨིན་པས། ད་སྤྱིར་བཏང་གི་ང་བཅས་ར་ད་ལྟོ་འཛམ་བུ་གླིང་ནང་ལུ་ཡོད་མི་འདི་དེ་ཚུ་ཏེ་འཁོར་ལོས་སྒྱུར་བ་ཟེར་མི་སླབ། དེ་ཚུ་ང་བཅས་ར་མི་དབང་མངའ་བདག་རྒྱལ་པོ་ཟེར་ཏེ་ཏེ་འཁོར་ལོས་སྒྱུར་བའི་རྒྱལ་པོ་འདི་གིས་འཛམ་བུ་གླིང་ཆ་མཉམ་ར་དབང་བསྒྱུར་མ་ཆུང་ཀུ་འདི། དེ་ལས་ཏེ་དེ་གཞན་མི་ཚུ་གིས་ཏེ་གླིང་བཞི་གླིང་གསུམ་གླིང་གཉིས་ལུ་དབང་བའི་འཁོར་ལོས་སྒྱུར་བའི་རྒྱལ་པོ་འདི་ཚུ་གིས་ཡང་རྒྱལ་པོ་འདི་ཚུ་འདི་ཡང་སྔོན་གྱི་ལས་འབྲས་ཟད་དེ་སྦེ་ཏེ་འཁོར་བ་ནང་ལུ་ཏེ་ཡང་བྲན་སྦེ་སྐྱེ་ནི་ཟེར་མས། ཡང་བྲན་ཟེར་མི་འདི་བྱ་རོག་གི་བྱ་རོག་སྦེ་ཏེ་སྐྱེ་ནི་ཨིན་ཟེར་མི་འདི་ཨ་ནི་འབདཝ་ད་ཏེ་ང་བཅས་ར་ག་ཅི་ར་འབད་རུང་ཏེ་བློ་གཏད་དུ་རུང་བ་མེད་ཟེར་གསུངས་མས། འདི་རྒྱུད་བླ་མ་ནང་ལུ་གསུངས་དོ་བཟུམ་སྦེ་ལྷ་ལ་འཆི་འཕོ་མི་ལ་ཡོང་ཚུལ། སྡུག་བསྔལ་ཤེས་བྱ་རྟོགས་བྱའི་ཕྱིར་ཟེར། ལྷ་ལུ་འཆི་འཕོ་བ་སྡུག་བསྔལ། འཆི་འཕོ་བའི་སྡུག་བསྔལ་ཟེར་མི་འདི་ཤི་རནམ་ད་བདུན་ཕྲག་གཅིག་གི་ཧེ་མ་ལས་རང་ལུ་ལྷ་ཡི་འཆི་ལྟས་ལྔ་ལ་སོགས་པ་འབྱུང་ནི་ཨིན་ཟེར་ཏེ་མར་འོག་ལས་ཐོན་འོང་། ད་དེ་ཚུ་འབྱུང་བའི་སྐབས་ལུ་ཏེ་རང་གིས་ག་ཏེ་སྐྱེ་ནི་ཨིན་ན་དེ་ཚུ་མངོན་སུམ་དུ་མཐོང་མི། དམྱལ་བ་ལུ་སྐྱེ་ནི་ཨིན་པ་ཅིན་དམྱལ་བའི་གི་ཏེ་ཟངས་ནང་ལུ་ཏེ་ང་བཅས་ར་དམྱལ་བའི་གི་གནས་ག་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པ་ག་ཏེ་སྐྱེ་ནི་ཨིན་ན་ད་ཨ་ནི་རང་གིས་མངོན་སུམ་དུ་མཐོང་པས་ཟེར་མས། དེ་སྦེ་འབད་ནི་གིས་ལྷ་ལ་འཆི་འཕོ་བའི་གི་སྡུག་བསྔལ་ཡོད། མི་ལ་ཡོངས་སུ་ཚོལ་བའི་གི་སྡུག་བསྔལ་ཡོད། ཏེ་མི་འདི་ལུ་ཏེ་ཐོབ་ནི་ར་མེད་པར་གནམ་མེད་ས་མེད་ལང་མི་ཚུགས་པར་འཚོལ་ཏེ་འཚོལ་ཏེ་རྒྱུ་ནོར་འཚོལ་ཨ་ནི་སྦེ་ར་འཚོལ་སྡོད་པའི་གི་སྡུག་བསྔལ་ཡོད་ཟེར་གསུངས་མས། རྡོ་རྗེ་ཤེས་རབ་ལྡན་པས་ལྷ་ཡི་དབང་ཕྱུག་མཆོག་ལ་མངོན་པར་འདུད་མི་བྱེད་ཟེར་མས། ཤེས་རབ་ལྡན་པ་ཟེར་མི་འདི་མནོ་བསམ་བཏང་སྟེ་འཁོར་བ་འདི་ནང་ལུ་ཏེ་རིག་པ་གིས་མནོ་བསམ་བཏང་སྟེ་བལྟ་བ་ཅིན་ཟེར་མི་འདི་ཤེས་རབ་ལྡན་པའི་གི་ ལྷ་མིའི་དབང་ཕྱུག་ལྷ་མི་གི་རྒྱལ་པོ་འདི་ལུ་ཡང་ཏེ་སེམས་མི་ཤོར་ཟེར་མས། ག་ར་སྡུག་བསྔལ་གྱི་རང་བཞིན་ཨིན་པས་ཟེར་ཏེ་དེ་སྦེ་མནོ་ཡི་ཟེར་མས། ཨ་ནི་ད་ནཱ་ལས་མར་ལྷ་ཡི་སྐྱེད་ཚལ་དང་རྫིང་བུ་གནས་ལ་སོགས་པ་ལ་ལུ་ཡང་ཏེ་སྡུག་བསྔལ་མ་གཏོགས་འདི་ལུ་ཡང་ཡིད་བརྟན་དུ་རུང་བ་མེད་ཟེར་བའི་གི་ཏེ་དོན་དག་སྟོན་མས། མཐོ་རིས་བུ་མོའི་ནུ་མ་སྐྱེས་པ་ལ། རེག་པའི་བདེ་བ་ཡུན་རིང་མྱོང་ནས་སླར། དམྱལ་བར་ཐག་བཅད་གཡས་པའི་འཁྲུལ་འཁོར་གྱིས། རེག་པ་ཤིན་ཏུ་མི་བཟད་བསྟེན་འཚལ་ལོ་ཟེར་གསུངས་མས། ད་མཐོ་རིས་ཀྱི་ད་སྤྱིར་བཏང་གི་ང་བཅས་ར་ལྷ་ཡི་གི་ཡུལ་ནང་ལུ་ཏེ་ལྷ་ཡི་བུ་མོ་གནམ་མེད་ས་མེད་ཀྱི་མཛེས་ཤིང་ཡིད་དུ་འོང་བ་བུ་མོ་གི་ཨོམ་དང་སྐྱེས་པ་ལུ་ཏེ་རང་གི་ལུས་རེག་སྟེ་སྦེ་འབད་བའི་སྒང་ལས་ཏེ་འདོད་པའི་བདེ་བ་ཡུན་རིང་དུ་མྱོང་བས་ཟེར་མས། ཏེ་ལྷ་ཡི་བུ་མོ་འདི་ཚུ་འཇའ་རིསམོ་སྦེ་ཏེ་དེ་ར་མ་ཚད་དེ་ནང་ལུ་ཏེ་ལྷ་ཡི་གི་གནས་འདི་ཚུ་གནམ་མེད་ས་མེད་དགའ་ཏོག་ཏོ་སྦེ་ཏེ་ནི་རེག་བྱ་འཇམ་ཏོག་ཏོ་བདེ་བ་ཡུན་རིང་པོ་མྱོང་ཚར་ཅི་རུང་ལོག་སྟེ་ནི་ག་དེ་སྦེ་འབད་འོང་ཟེར་བ་ཅིན་ལས་ཀྱི་དབང་གིས་དམྱལ་བ་ནང་ལུ་སྐྱེས་ཏེ་སྦེ་དམྱལ་བ་ལུ་ནང་གི་བསྡུས་འཇོམས་ཟེར་མི་འདི་དམྱལ་བ་བསྡུས་འཇོམས་ཀྱི་རིའི་བར་དུ་ཐག་པས་ཟེར་མི་འདི་རིའི་བར་དུ་ཐག་ཟེར་མི་འདི་ང་བཅས་ར་འབད་བ་ཅིན་རི་ཕ་ལམ་གྱི་རི་དང་ཚུ་ལུ་གི་རི་གཉིས་ཀྱི་བར་དུ་ཁ་འཐབ་སྟེ་ད་ཨ་ནི་སྦེ་ཐག་སོ་ད་སེམས་ཅན་ག་ར་བར་ན་གུ་ལུ་ཏེ་ཕྱེ་བཟུམ་སྦེ་ཐག་དང་ལེབ་ཏག་ཏག་སྦེ་བཟོ་ཁྲག་གི་རྒྱུན་འབབ། ད་ཨ་ནི་སྦེ་སྐྱེ་འོང་ཟེར་མི་འདི་མཚོན་གྱིས་བཅད་པ་ཏེ་ང་བཅས་ར་ཐིག་ནང་ལུ་དམྱལ་བ་ཐིག་ནང་ལུ་སྐྱེས་ཏེ་ཐིག་ཆེན་པོ་ཏེ་གཉིས་དང་བཞི་བརྒྱད་དང་16ལ་སོགས་པ་བཏབ་སྟེ་སྦེ་ད་ཨ་ནི་ནང་ལུ་ཏེ་སྟ་རེ་གིས་ཏེ་གཤོག་ཏེ་གཏུབ་སོག་ལེ་གི་དགྲ་ལ་སོགས་པ་ཨ་ནི་བཟུམ་མའི་གི་འབད་འོང་ཟེར་མས། བཅད་པ་དང་ཟེར་མས། གཡས་པའི་འཁྲུལ་འཁོར་གྱིས་ཟེར་མི་ད་ཨ་ནི་ལ་ལུ་ཅིག་གིས་ད་ང་བཅས་ར་ཤལ་མ་རིའི་སྡོང་པོ་ཟེར་མི་བཟུམ་ཅིག་མས། ཨ་ནི་ནང་ལུ་ཏེ་འཁྲུལ་འཁོར་ནང་ལུ་ཏེ་ནང་ལུ་མཆེ་བ་དང་ཏེ་འདི་སྡེར་མོ་འདི་གིས་གཡོས་ཏེ་ང་བཅས་ར་འབད་ཏེ་རྨས་ཏེ་ཨ་ནི་འཁྲུལ་འཁོར་གྱིས་སྦེ་རང་གི་ཤ་དང་རུ་ཏོ་འདི་ཚུ་སོ་སོ་ཕྱེ་སྟེ་ཨ་ནི་བཟུམ་མའི་གི་རེག་པ་ཤིན་ཏུ་མི་བཟད་པ་ཨ་ནི་བཟུམ་སྦེ་བསྟེན་དགོ། ཨ་ནི་བཟུམ་མའི་གི་སྡུག་བསྔལ་ཉམས་སུ་མྱོང་དགོ། ཏེ་ཚར་གཅིག་འབད་ས་ལྷ་ཡི་གི་གནས་ལུ་སྐྱེ་འོང་མས། ལོག་སྟེ་ཨ་ནི་བཟུམ་ལུ་སྐྱེ་དགོ་ཟེར་མས། དེ་སྦེ་འབད་ནི་འདི་གིས་ལྷ་ཡི་གནས་ལུ་ཡང་ཏེ་ང་བཅས་ར་ཆ་ཁྱབ་ཡིད་བརྟན་དུ་རུང་བ་མེད་ཟེར་གསུངས་མས། རྐང་པའི་རེག་པ་མནན་པ་དེ་བཟོད་པ། ལྷུན་པོ་སྤོ་ལ་ཡུན་རིང་གནས་ནས་ནི། སླར་ཡང་མེ་མུར་རོ་མྱགས་འགྱུར་བ་ཡི། སྡུག་བསྔལ་མི་བཟད་ཕོག་སྙམ་བགྱིད་འཚལ་ལོ་ཟེར་མི་འདི་ད་ནི་རིན་པོ་ཆེ་གི་ས་གཞི་གི་རྐང་པའི་གི་རེག་པ་འདི་གིས་ཟེར་མས། དཔེར་ན་ང་བཅས་ར་གི་ས་གཞི་འདི་ཏེ་འཛམ་བུ་གླིང་ནང་འབད་བ་ཅིན་ས་འདི་སྲ་ཀྲག་ཀྲག་ཏེ་ཨིན། ང་བཅས་ར་ཆ་ཁྱབ་ཏེ་ལྷ་ཡི་གི་ད་ཏེ་ཞིང་ཁམས་འདི་ཚུ་ནང་ལུ་རྐང་པའི་གི་ཏེ་མར་ལྷ་ས་འདི་ལུ་ཏེ་རྐང་པ་རེག་པའི་སྒང་ལས་སྒྱིད་ལྡིང་གུ་བཟུམ་སྦེ་མར་མནེམ་ན་མནེམ་མར་མནེམ་སྟེ་འགྱོ། ཏེ་རྐངམ་ཡར་འཐུ་བ་ཅིན་བཏེག་ན་སྤར་ཏེ་སྦེ་འགྱོ་མི་གི་ཏེ་ཨ་ནི་བཟུམ་སྦེ་ས་གཞི་ར་ཨ་ནི་བཟུམ་ཨིན་ཟེར་འཇམ་ཏོང་ཏོ་སྦེ། ཏེ་ལྷ་ཡི་གི་ས་གཞི་ཐམས་ཅད་ཨ་ནི་བཟུམ་མནེམ་ན་མནེམ་སྟེ་བཏེག་ན་སྤར་བྱེད་པའི་གི་ས་གཞི་བདེ་བ་གནམ་མེད་ས་མེད་དེ་ཟད་མེད་དུ་སྐྱེ་ནུས་པའི་གི་བདེ་བ་ཨ་ནི་བཟུམ་སྦེ་གི་བདེ་བ་ཐོབ་པའི་ཏེ་ལྷུན་པོའི་སྤོ་ལ་ཟེར་མི་རིན་པོ་ཆེ་བཞིའི་རང་བཞིན་གྱི་ལྷུན་པོའི་གི་སྤོའམ་ལྷུན་པོའི་གི་གུ་ལུ་འོ་ཟེར་མི་ལྷ་ཡི་ལོ་སྟོང་ཕྲག་སྦེ་ཏེ་ད་སུམ་ཅུ་རྩ་གསུམ་བཟུམ་ཅིག་ད་ལྷ་སྟོང་ཕྲག་ཏེ་ང་བཅས་ར་མི་རང་གི་ལོ་འབད་བ་ཏེ་སྟོང་ཕྲག་གཅིག་གནས་ནི་མས། ཏེ་ང་བཅས་ར་གི་མིའི་ལོ་དེ་སྦེ་འབད་བ་ཅིན་ཏེ་ད་སྟོང་ཕྲག་རེ་རེ་ཞག་གཅིག་ལུ་ཏེ་ང་བཅས་ཀྱི་ཞག་50ཐམ་པ་ལུ་ཏེ་ལྷ་ཡི་ད་སུམ་ཅུ་རྩ་གསུམ་འབད་བ་ཏེ་སྟོང་ཕྲག་གཅིག་མས། ལྔ་བརྒྱ་གཅིག། ང་བཅས་ཀྱི་ཞག་བརྒྱ་གཅིག་ལུ་33གི་ཞག་གཅིག་བརྩི། དེ་གི་ཞག་གཅིག་གཉིས་སྦེ་1000 འགྱོཝ་ད་ཏེ་ཁོང་གི་ཚེ་འདི་རྫོགསཔ་མས། ཨ་ནི་ཚུན་ཚོད་ལུ་མྱོང་ནི་ཟེར་མི་ཨིན་ནི་འདི། མྱོང་སྟེ་སླར་ཡང་ག་ཏེ་སྐྱེ་ནི་ཟེར་བ་ཅིན་ལས་ཀྱི་དབང་གིས་དམྱལ་བ་ཏེ་ཉེ་འཁོར་ལྷག་པ་16གི་ནང་ལས་མེ་མ་མུར་གྱི་འོབས་ཟེར་རོ་མྱགས་ཀྱི་འདམ་ཟེར་ཏེ། མེ་མ་མུར་གྱི་འོབས་ཟེར་མི་འདི་ང་བཅས་ར་འབད་བ་ཅིན་གའུ་འདི་ཚུ་གི་ཕར་མེ་ག་དེ་སྦེ་འོང་མི་དེ་བ་ལྷག་པའི་ལྕགས་གནམ་མེད་ས་མེད་མེ་གི་ཏེ་ཕར་འོབས་ཨིན་པས། མེ་གི་ཏེ་གནམ་མེད་ས་མེད་མེ་ཕུ་སྟེ་ཡོད་པའི་གི་མེ་རུ་བཟུམ་མའི་གི་ནང་ལུ་རྐངམ་བཙུགས། ཨ་ནི་སྡུག་བསྔལ་མྱོང་དགོ། རོ་མྱགས་ཀྱི་འདམ་ལུ་ཟེར་མི་འདི་རྟ་རོ་མི་རོ་ཁྱི་རོ་ལ་སོགས་པ་གི་འདམ་ཨིན་པས། ང་བཅས་ར་འདམ་ཟེར་མི་འདི་ས་ཡི་འདམ་མེན་པ། ཏེ་ཨ་ནི་རོ་ཡི་འདམ་ཨིན་པས། རོ་ཡི་འདམ་ནང་ལུ་རྐངམ་མར་བཙུགས་པའི་སྒང་ལས་རང་གི་ལྷ་པ་འདི་ཚུ་ག་ར་འབུཔ་འདི་ཚུ་གིས་ཟ་ཟ་ཟེར་མི། ཡར་བཏོན་ད་གི་སྒང་ལས་ཏེ་རུ་ཏོ་རྐྱངམ་ཅིག་ལུས་པས་ཟེར། ད་རུང་ཤ་འདི་ལས་ཀྱི་དབང་གིས་ད་རུང་ར་ཤ་བཏགས་ཏེ་འོང་ཟེར་མི། ད་རུང་མར་བཙུགས་པའི་སྒང་ལས་ད་རུང་ར་འབུཔ་འདི་ཚུ་གིས་ཏེ་ག་ར་ཟ་ཟ། འབུཔ་འདི་ཚུ་གི་མཆེཝ་འདི་ག་ར་ཏེ་ང་བཅས་ར་འབད་ལྕགས་ཀྱི་མཆེཝ་ཨ་ནི་བཟུམ་སྦེ་ཡོད་པས་ཟེར་མི། སྡུག་བསྔལ་མི་བཟད་པ་དག་ཕོག་པ་དེ་མྱོང་དགོས་སོ་སྙམ་དུ་ཡིད་འཚལ་ལོ། ཏེ་ཨ་ནི་སྦེ་མྱོང་དགོ་པས་མནོ་སྟེ་ཏེ་མནོ་བསམ་ཏེ་བཏང་དགོ་ཟེར་མི། ད་རེས་ལས་ར་ཨ་ནི་བཟུམ་སྦེ་བཏང་དགོ་ཟེར་གསུངས་མས། ད་ལྷ་ཡི་སྐྱེད་ཚལ་དུ་ཡང་ཏེ་ཉམས་དགའ་བ་མེད་ཟེར་གསུངས་མས། ད་མཐོ་རིས་བུ་མོའི་གྲོང་ཞིང་དགའ་བ་དང་། རྣམ་པར་མཛེས་ཚལ་སེམས་དཔའ་རྩེ་ནས་སླར། འདབ་མ་རལ་གྲིའི་སྒྲ་ཚལ་ནགས་ཚལ་གྱི། རྐང་ལག་རྣ་བ་སྣ་ལྕེ་ཐོབ་པར་འགྱུར་ཟེར་གསུངས་མས། ད་སྤྱིར་བཏང་གི་ལྷ་ཡི་སྐྱེད་ཚལ་ཟེར་མི་འདི་ལྷ་ཡི་ཉམས་དགའ་བའི་གི་ཏེ་མེ་ཏོག་ལྡུམ་ར་ལ་སོགས་པ་སྐྱེད་མོས་ཚལ་ལ་སོགས་པ་ཨིན་པས། ཨ་ནི་ནང་ལུ་ཟེར་མི་ད་ལྷ་ཡི་བུ་མོ་མང་པོ་འགྲོངས་ཤིང་། ལྷ་ཡི་བུ་མོ་འདི་ཚུ་གིས་རང་གི་ཤུལ་བདའ་སྟེ་འོང་། གནམ་མེད་ས་མེད་ཏེ་ཁོང་ཆ་ཁྱབ་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ལྷ་ཡི་སྐྱེད་མོས་ཚལ་ནང་ལུ་ཉམས་དགའ་འོང་ཟེར་མི་འདི། རྣམ་པར་མཛེས་པའི་ཚལ་ནི་ཟེར་མི་འདི་ད་ཁོང་གི་ལྷ་ཡི་ལྡུམ་ར་ཨིན་པས། ཨ་ནི་ནང་ལུ་སྐྱེད་ཚལ་ནང་ལུ་རྣམ་པར་མཛེས་པའི་ཚལ་ཟེར་ཏེ་ཨ་ནི་ནང་ལུ་ལྷོད་དེ་སྦེ་ཏེ་འདོད་པའི་བདེ་བ་ལུ་དགའ་བ་ཡུན་རིང་དུ་རྩེདམོ་རྩེ་སྟེ་སྦེ་ལྷ་ཡི་བུ་མོ་ཚུ་དང་ཉམས་དགའ་ཏོག་ཏོ་སྦེ་སྡོད་ནི་ཨིན་ཟེར་མི་འདི། སྡོད་ཚརཝ་ད་སླར་ཡང་ལས་ཀྱི་དབང་གིས་སྦེ་ཏེ་ང་བཅས་ར་དམྱལ་བ་ནང་ལུ་དམྱལ་བ་ནང་ལས་ཉེ་འཁོར་ལྷག་པ་16གི་གྲས་ལས་རལ་གྲི་ལོ་མའི་ནགས་ཚལ་ཟེར་མི་འདི་ལས་ཀྱི་རླུང་ཕོག། རླུང་འདི་ཤིང་གི་འདབ་མ་འབུད་པའི་སྒང་ལས་རང་གི་ཤིང་གི་འདབ་མ་འདི་ཚུ་ག་ར་ཏེ་གྱི་ཅུ་སྦེ་ཨིན་ཟེར་མི་འདི། གྱི་ཅུ་འདི་ཚུ་རང་གི་ག་ཕོག་ས་བཏོག་བཀོ། ཏེ་ཨ་ནི་སྦེ་ཨིན། འདབ་མ་རལ་གྲི་དང་འདྲ་བའི་གི་ནགས་ཚལ་ནང་ལུ་སྐྱེས་ཏེ་སྦེ་རང་གི་རྐང་པ་ལག་པ་རྣ་བ་སྣ་འདི་ཚུ་བཅད་དེ་སྦེ་སྡུག་བསྔལ་ཤིན་ཏུ་མི་བཟད་པ་ཨ་ནི་སྦེ་མྱོང་དགོ་ཟེར་མི་འདི། དེ་དགའ་ཏོག་ཏོ་མེད་ཟེར་གསུངས་མས། ཏེ་ལྷ་ཡི་རྫིང་བུ་འདི་གི་ཏེ་ད་ལོ་རྒྱུས་ཨིན་པས། དལ་གྱིས་འབབ་པ་ལྷ་ཡི་བུ་མོ་ནི། གདོང་མཛེས་གསེར་གྱི་པདྨ་ལྷན་ཅིག་ཞུགས། སླར་ཡང་དམྱལ་བའི་ཆུ་བོ་རབ་མེད་པ། ཚ་སྒོ་བཟོད་གླགས་ཆུ་སྲིན་རྒྱུག་འཚལ་ལོ་ཟེར་ཏེ། ད་ལྷ་ཡི་རྫིང་བུ་འདི་ཚུ་གནམ་མེད་ས་མེད་ཀྱི་ང་བཅས་ར་བཟུམ་སྦེ་གི་ཆུ་བསྐོལ་མ་དགོ། ཆུ་ཚོད་བཟོ་མ་དགོ་པས། རང་གིས་ཏེ་མནོ་བསམ་བཏངམ་ཅིག་གིས་ཏེ་ཆུ་ཚོད་དགོ་པ་ཅིན་ཆུ་ཚོད། ཆུ་ཁྱོམ་དགོ་པ་ཅིན་ཁྱོམ། ཏེ་རང་གི་ལུ་རན་ཏོག་ཏོ་རང་གི་ཏེ་སེམས་ཁ་ལུ་ག་ཅི་མནོ་བསམ་བཏངམ་ཅིག་ཨ་ནི་སྦེ་འབག་འོང་ཟེར་མི་འདི། དལ་གྱིས་འབབ་པ། ཆུ་འདི་ཚུ་དལ་གྱིས་འབབ་པ། ལྷ་ཡི་བུ་མོ་འདི་ཚུ་ཏེ་གདོང་མཛེས་ཏོག་ཏོ་སྦེ་ཡིད་དུ་འོང་བའི་གི་ང་བཅས་ར་འབད་བ་ཅིན་བ་ཀྲོབ་བཟུམ་སྦེ་གསེར་གྱི་པདྨའི་གི་གདན་གྱི་གུ་ལུ་ཏེ་ཁྲུས་ལུ་གཅིག་ཁར་སྦེ་བཞུགས་པས་ཟེར་མི་འདི། གསེར་གྱི་པདྨའི་གི་གདན། ཏེ་མེ་ཏོག་པདྨ་ཡང་གསེར་གྱི་མེ་ཏོག་པདྨ་ཨིན་པས། གསེར་གྱི་མེ་ཏོག་པདྨའི་གུ་བུམོ་འདི་ཚུ་དང་གཅིག་ཁར་ལྷན་ཅིག་ཏུ་རང་ཁྲུས་འབད་ཡུན་རིང་དུ་སྦེ་བདེ་བ་མྱོང་པས་ཟེར་མས། མྱོང་ཚརཝ་ད་སླར་ཡང་དམྱལ་བ་ཆུ་བོ་རབ་མེད་ཟེར་མི་གི་གནམ་མེད་ས་མེད་ཚ་སྒོ་ཅན་གྱི་བཟོད་གླགས་མེད་པའི་གི་ཆུ་ཚན། ཆུ་ཚན་ཨ་ནི་ནང་ལུ་དབང་དུ་རང་རང་དབང་མེད་པར་ཨ་ནི་ནང་ལུ་འགྱུར་ཏེ་སྦེ་ཏེ་འཁོར་བ་ནང་ལུ་སྡུག་བསྔལ་ཨ་ནི་སྦེ་མྱོང་དགོ་ཟེར་གསུངས་མས། ད་དེ་སྦེ་འབད་ནི་དེ་གིས་འཁོར་བའི་གནས་རིས་ནང་ལས་དགའ་ཤོས་ཀྱི་ལྷ་ཡི་ཡུལ་ལུ་ཨིན་པས། ལྷ་ཡི་གནས་རིས་འདི་ལུ་ཡང་ཡིད་ཆེས་ཏོག་ཏོ་མེད། ནམ་ཅིག་གི་ཚེ་ཁོ་འདི་ནང་ལས་ཏེ་བདེ་བ་འདི་རང་གིས་ཏེ་ད་ཟད་དེ་ལས་ཀྱི་ནུས་པ་ལས་ཀྱི་ནུས་པ་ཟད་འགྱོ་བའི་སྒང་ལས་དེ་ལས་འཁོར་བ་ནང་ལུ་ཏེ་དམྱལ་བ་ནང་ལུ་ཏེ་སྡུག་བསྔལ་ཨ་ནི་བཟུམ་སྦེ་མྱོང་དགོ་ཟེར་ཏེ་གསུངས་མས།